ཡ་ལགས་སོ་ལགས། ད་ཁ་ཙ་གི་འཕྲོ་མཐུད་ཞུ་གེ་སྨོ་ཤིག་ལགས། ད་ཁ་ཙ་ཇོ་རུ་འདི་གིས་ཏེ་ཇོ་རུ་ཟེར་སླབ་ས་ཅིག་རུང་ལགས་གླིང་གེ་སར་རྒྱལཔོ་འདི་མས་སྨོ་ལགས། ད་ཁོ་གིས་ཏེ་ཨ་མི་སྒོམ་པ་ར་ཛ་ཟེར་མི་འདི་བཏུལ་བཞག་སྦེ་དེ་ལས་ཏེ་ཨ་ཁུ་ཁྲོ་ཐུང་འབད་སར་འགྱོ་ལོ་རྒྱུས་འདི་ཚུ་སླབ། རྫུན་པ་བཟོ་སྟེ་ཨིན་པས། ད་ཨ་ནི་ཁར་བཞག་ཡི་སྨོ་ལགས། ད་དེ་གི་སྐབས་ལུ་ད་ཨ་ནི་དེ་ལས་ཏེ་ཇོ་རུ་གི་པགས་ཀོ་འདི་ཨིན་ཟེར། དེ་ལས་ཏེ་ཕྱེད་ཐང་ཁ་ལས་མར་ལུ་མི་གི་པགས་ཀོ་ཅིག་བཤུབས་སྦེ་ད་ཨ་ནི་སྦེ་དཔྱངས་ཏེ་གི་སྦེ་འདུག་ཟེར་ཨ་ནཱ་བཞག་ཡི་སྨོ་ལགས། ད་དེ་གི་སྐབས་ལུ་ད་ཨ་ནི་ཨ་ཁུ་ཁྲོ་ཐུང་གི་ལུ་ག་ཅི་ཡོདཔ་སྨོ་ཟེར་བ་ཅིན་ད་ཁོ་དེ་གི་སྐབས་ལུ་ཏེ་དཔོན་འདི་ཧེ་མ་ཁྲོ་ཐུང་སྦེ་ཡར་ལས་མར་བརྒྱུད་པ་འདི་རིམ་པ་བཞིན་དུ་ཏེ་ང་བཅས་ར་དཔོན་ཨིན་ཟེར་བ་ཅིན་ཏེ་རྒྱལ་ཁབ་འདི་ནང་གི་རྒྱལཔོ་ཨིན་ཟེར་བ་ཅིན་ཏེ་རྒྱལཔོ་འདི་ཨིན་མི་གི་རྟགས་མཚན་འདི་ཏེ་རྒྱལ་ཁབ་འདི་ནང་གི་ཐིའུ་འདི་ཨ་ནི་རྒྱལ་ཁབ་འདི་ནང་ལུ་སྤྱིར་ལུ་དབང་བའི་གི་ཐིའུ་འདི་ཏེ་ག་གི་ལག་པར་ཡོད་མི་འདི་ད་ཨ་ནི་འདི་ལུ་དབང་ཚད་ཨིན་མས་པ་ལགས། ད་དུས་ཚོད་ཨ་ནི་གི་སྐབས་ལུ་ཏེ་ཐིའུ་དང་ཨ་ནི་འདི་ཚུ་ག་ར་ཏེ་ཁྲོ་ཐུང་གི་ཏེ་ཕྱག་ལུ་ཡོད་ཟེར་མི་དབང་ཚད་ཁོ་མོ་ཆེ་མི་འདི་ཨ་ནི་ཨིན་མས་ལགས། ད་ཨིན་རུང་ར་ཏེ་རྒྱ་ཚ་ཞལ་དཀར་དང་ཨ་ནི་ཚུ་གི་སྡེ་ཚན་འདི་ནང་ལུ་དེ་ལས་ཏེ་སྟོབས་ཤུགས་ནུས་པ་ཆེ་སུ་ཆེ་སུ་སྦེ་ངང་ལས་དཔོན་འདི་ཤུགས་འདི་རྒྱ་ཚ་ཞལ་དཀར་ཆེ་སུ་ཆེ་སུ་སྦེ་ད་ཨ་ནི་སྦེ་འགྱོ་ནི་གི་དུས་ཚོད་ཅིག་ནང་ཨིན་མས་སྨོ་ལགས། ད་གླིང་དཀར་གྱི་སྟོད་ལུ་དེ་ཁར་ལུ་གེ་སར་རྒྱལཔོ་འདི་སྐུ་འཁྲུངས་ཅི་ཨིན་མས་སྨོ་ཤིག་ལགས། ཡར་འོག་ལས་མར་ཐོན་དོ་བཟུམ་སྦེ། ད་ག་དེ་སྦེ་ཨིན་ཟེར་ཅི་རུང་ར་ད་ཨ་ནི་ཁྲོ་ཐུང་གི་རྒྱལཔོ་འདི་ཁོ་འབད་ནི་འདི་གིས་ཏེ་དེ་ནང་གི་ནང་རྟེན་བཟུམ་སྦེ་ཏེ་ཧེ་མ་ཧེ་མ་དེ་ལས་ཏེ་ལྷ་གནམ་ཐེལ་ཟེར་སྦེ་བོན་གྱི་ལྷ་བཟུམ་ཅིག་ཨིན་མས། ཨ་ནི་གནམ་ཐེལ་ཟེར་མི་གནམ་ཐེལ་དཀར་པོ་ཟེར་མི་འདི་གིས་དེ་ལས་ཏེ་ཕུ་བོ་གི་ཏེ་དངོས་གྲུབ་བཟུམ་སྦེ་གནང་གནང་མི་གི་ཏེ་གླིང་དཀར་སྟོད་ལུ་ནང་རྟེན་བཟུམ་སྦེ་དེ་ལས་མ་པ་ཨིན་ནི་ཏེ་ལྷ་བཟུམ་ཅིག་མས་ལགས། དེ་ལས་ཨ་ནི་བཟུམ་ཏེ་ཅིག་ཡོད་ཟེར་སླབ་མས། ཆགས་ཞེན་སྤྱང་དཀར་བེར་དཀར་ཟེར། ད་ཨ་ནི་འདི་དེ་ལས་ལྷ་དང་འདྲེའི་དངོས་གྲུབ་བཟུམ་སྦེ་ཏེ་གླིང་ལུ་ཡོད་ན་མེད་ན་གི་ནང་རྟེན་ཅིག་ཨ་ནི་ཨིན་ཟེར་མས། ད་ཨ་ནི་འདི་ལུ་དེ་ལས་ཁོ་དེ་ལས་ཏེ་དེ་ལུ་བདེན་ཚིག་འདི་ཚུ་བརྗོད། ཏེ་ཨ་ནི་སྦེ་འབད་བ་ཅིན་ཏེ་རྟ་འདི་ཁ་ལུ་ཞོན་སྦེ་འགྱོ་བ་ཅིན་དེ་ལས་ཏེ་དེ་གི་རྐང་མགྱོགས་ཀྱི་དངོས་གྲུབ་ཟེར་གནམ་མེད་ས་མེད་དུས་ཡུད་ཐེངས་ཅིག་ནང་ལུ་ས་གོ་ནང་ལུ་ལྷོད་ཚུགས་པའི་གི་དེ་ལས་ནུས་པ་ཡོད་ཟེར་ཨིན་པས་ལགས། རྟ་འདི་གི་འཕུར་འགྱོ་སྟེ་གི་སྦེ། ད་ཨ་ནི་བཟུམ་མའི་གི་དེ་ལས་ཏེ་དངོས་གྲུབ་འདི་གི་རྫས་ད་ཨ་ནེམ་ཅིག་ཡོད་ཟེར་མས། རྟ་འདི་གིས་ཏེ་ལམ་འགྱོ་ཤེས་ཟེར་མས། འཕུར་ཏེ་གི་སྦེ། ད་ཨ་ནི་འདི་ཏེ་ཡོད་མི་འདི་གླིང་གེ་སར་རྒྱལཔོ་འདི་གིས་ད་ཨ་ནི་ཅིག་ཏེ་ད་ཁོ་ལུ་མ་འོངས་པ་ནང་ལུ་དགྲ་འདི་ཚུ་བཏུལ་བྱང་ཆུབ་འདི་ཚུ་བཏུལཝ་ད་ལུ་ད་ཁོ་ལུ་ཉེ་བར་མཁོ་བ་ཨིནམ་ཅིག་མཁྱེན་ཞིནམ་ལས་ད་ཏེ་ཁྲོ་ཐུང་ལས་ཚུར་ད་ཐབས་ཤེས་ཀྱིས་སྦེ་ལེན་དགོ་པའི་གི་དུས་ཚོད་ཁར་ལུ་བབ་འདུག་ཟེར་ཅིག་ཨ་ནི་ཐུགས་བཞེད་གནང་སྟེ་གི་སྦེ་ཨ་ནི་འདི་ཚུ་དགོ་ཟེར་གསུངས་མི་འདི་ཨ་ནི་ཨིན་ཟེར་ཨིན་པས་ལགས། ད་དེ་ལས་ཨ་ནི་གི་ཏེ་རྟ་འདི་རྟ་ལྕག་འདི་བཞག་ས་འདི་ག་ཏེ་བཞགཔ་སྨོ་ཟེར་བ་ཅིན་ཏེ་ང་བཅས་ར་ད་རེས་ནངས་པ་བཟུམ་ཅིག་འབད་བ་ཅིན་མགོན་ཁང་ནང་བཟུམ་སྦེ་ད་ཨ་ནི་མགོན་ཁང་འདི་གི་ནང་ན་ལུ་མི་ག་ཐོབ་སྦེ་འཛུལ་ཐབས་མི་ཆོག་པས་སྨོ་ལགས། ད་ཨ་ནི་བཟུམ་སྦེ་ཏེ་ནང་རྟེན་དང་འདི་ཚུ་བཞག་སའི་ས་གོ་ནང་ལུ་མི་འདི་ཚུ་ག་ཐོབ་སྦེ་འཛུལ་ཐབས་མི་ཆོག་ལགས། ད་ཨ་ནི་ཁྲོ་ཐུང་ཁོ་རའི་གི་ཕོ་བྲང་གི་ནང་ན་ལུ་ཏེ་ལྷ་ཁང་བཟུམ་ཅིག་ནང་ལུ་རྟེན་རྫས་འདི་ཚུ་ཨ་ནི་ཚུ་བཞག་སའི་གི་ཁྱིམ་འདི་གི་ནང་ན་ལུ་དེ་ལས་ཨ་ནི་ཏེ་རྟ་འདི་དེ་ལས་དེ་དང་གཅིག་ཁར་ལུ་དོ་རུང་དེ་ལས་ཏེ་མདའ་དར་ཅིག་ཡོད་ཟེར་སླབ་མས། ཁྱིམ་མི་ཚེ་མདའ་དར་ཅིག། ཨ་ནི་གཉིས་གཅིག་ཁར་བསྡམས་སྦེ་ད་ཨ་ནི་ཁྱིམ་འདི་གི་ནང་ན་གི་རྟེན་རྫས་འདི་ཚུ་བཞག་སའི་གི་དེ་ལས་ཕོ་བྲང་ནང་ལུ་ཀཝ་ཡོད་ཟེར་མས། ཀཝ་འདི་ཚུ་རྒྱུ་ཙན་དན་གྱི་ཤིང་ལས་རྒྱུ་ཙན་དན་གྱི་ཤིང་ལས་གྲུབ་པའི་གི་ཀཝ་ཡོད་པས་ཟེར་མས། ད་ཨ་ནི་ཀཝ་འདི་ཁར་ལུ་དེ་ལས་ཏེ་བསྡམས་ཏེ་གི་སྦེ་ད་ཨ་ནི་སྦེ་བཞགཔ་ཨིན་ཟེར་མས། ད་ཨ་ནི་གི་རྟ་འདི་རྟ་ལྕག་འདི་དེ་ལས་དེ་ལུ་མི་ག་དང་ག་གིས་འབད་ཟེར་ཅི་རུང་ལགས་ལགཔ་ར་ས་དང་སྤུ་ལས་ར་ཏེ་རེག་ཐབས་མི་ཆོག་ཟེར་ཨིན་པས་ལགས། ད་ང་བཅས་ར་ནཱ་འབྲུག་རྒྱལ་ཁབ་ནང་བཟུམ་ཅིག་འབད་རུང་མ་ཕྱི་སྐུ་མདུན་ལུ་དཔོན་ཡབ་སྲས་འདི་ཚུ་དང་རྗེ་མཁན་དང་འདི་ཚུ་མ་གཏོགས་ཅིག་ལུ་མི་ཡོད་ཚད་ཅིག་འཛུལ་ཐབས་མི་ཆོག་པས། དེ་ནང་གི་རྟེན་དང་འདི་ཚུ་ཁར་ལུ་ལག་པས་རེག་ཐབས་མི་ཆོག་པས། ཨ་ནི་བཟུམ་གྱི་རྩ་ཆེན་སྦེ་ཏེ་ཡོད་ཟེར་ཨིན་པས་ལགས། ད་དེ་གི་སྐབས་ལུ་དེ་ལས་ཏེ་ཨ་མི་སྒོམ་པ་ར་ཛ་འདི་གིས་དེ་ལས་ཏེ་སྤྲུལ་འོང་མི་འདི་གིས་ད་ཨ་ནི་ཚུ་དགོ་ཟེར་སླབ་ད་ལུ་ཁྲོ་ཐུང་ནཱ་དོ་ཤིག་ཟེར་ཨིན་པས། ཁྲོ་ཐུང་མནོ་བསམ་བཏང་ཡི་ཟེར་མས། ད་ཨ་མི་སྒོམ་པ་ར་ཛ་འདི་གིས་ང་ར་གིས་སླབ་དོ་བཟུམ་སྦེ་ར་ཇོ་རུ་འདི་ཁོ་གིས་དེ་ལས་ཏེ་བསད་ཚར་འདུག་ཟེར། ཇོ་རུ་འདི་ཁོ་གིས་ཐད་རི་བ་རི་ར་ཏེ་བསྒྲལ་ར་བསྒྲལ་ད་ལུ་ཁོ་གི་པགས་ཀོ་ཡང་ནཱ་བཤུབ་འོང་འདུག་ཟེར། ད་ཨིན་ས་ཅི་རུང་ར་ ད་འབདན་ཨ་མི་སྒོམ་པ་ར་ཛ་འདི་གིས་ཁོ་ཡང་ཧེ་མ་དང་མ་འདྲཝ་ཅིག་སྦེ་ཁོ་གིས་ཤུགས་ཅིག་བཙོང་བལྟཝ་མས་སྨ་རེ་ཟེར། ད་ཁོ་གིས་དབང་ཤུགས་ཅིག་བསྐྱེདཔ་ཨིན་པས་ཟེར། ད་ཨིན་ཟེར་ཅི་རུང་ར་བར་ན་ཀོ་ལུ་བློ་ཅིག་དོ་རུང་ཡར་དང་མར་དེ་ལས་ཏེ་བཟོ་དགོཔ་བཟུམ་ཅིག་འདུག་ཟེར། ད་ང་གིས་ཧེ་མ་ལས་ད་རུང་ཨ་ནི་གཡང་གི་རྒྱལཔོ་འདི་དང་དེ་ལས་ཨ་ནི་གཏད་ཆ་གཉིསཔོ་འདི་ཁོ་ལུ་བྱིན་ནི་ཨིན། གཉིས་ཆ་ར་གཡང་གི་རྒྱལཔོ་འདི་དང་དེ་ལས་ཨ་ནི་གཏད་ཆ་འདི་གཉིས་ཆ་ར་ཁོ་ལུ་བྱིན་ད་པ་ཅིན་ཨ་ཙི་ཙི་ཕངས་ཡང་ཕངས་མས་ཟེར། ད་ཨིན་རུང་ར་གཡང་གི་རྒྱལཔོ་འདི་ཏེ་ཧེ་མ་ལས་ར་དེ་ལས་ཁོ་ལུ་བྱིན་ནི་ཨིན་ཟེར་ང་གིས་ཁ་བཟེད་སོང་ཡི། དེ་འབད་ནི་འདི་གིས་ད་འདི་ནི་མ་བྱིན་པ་འདི་ཐབས་ར་མེད་ནི་མས། ཧེ་མ་ལས་ཁ་བཟེད་ར་བཟེད་སོང་ཡི་ཟེར། ད་ཨིན་ཟེར་ཅི་རུང་ར་ད་ཨ་ནི་གཏད་ཆ་འདི་ཁོ་ལུ་མ་སྤྲོད་ནི་གི་ཐབས་ཤེས་ཅིག་ཁོ་གིས་མ་འབག་ནི་གི་ཐབས་ཤེས་ཅིག་དེ་འབད་ར་འབད་དགོ། ཐབས་ཤེས་ཅིག་སྟོན་ཞིན་ན་འདི་ཁོ་གི་ལག་པར་མ་ཤོར་ཅིག་དེ་འབད་ར་འབད་དགོ་ནི་ཨིན་པས་ཟེར། དེ་ལས་འདི་ར་མ་ཚད་ཁོ་གིས་དོ་རུང་ཨ་ནི་ཁྲིམས་དར་ཟེར་ཡོད་དོ་མས། ཁྲིམས་ཀྱི་དར་ཅིག་དང་དེ་ལས་ཏེ་ཐམ་ཀ་ཐིའུ་འདི་ང་བཅས་ར་འབད་བ་ཅིན་ཨ་ནི་ཡུལ་འདི་ནང་གི་རྒྱལཔོ་ག་ཨིན་ན་དབང་ཚད་ཆེ་ཤོས་ཀྱི་དཔོན་འདི་ག་ཨིན་ན་ཧ་གོ་ནི་གི་དོན་དག་ལུ་ཨ་ནི་ཁྲིམས་ཀྱི་དར་འདི་དང་དེ་ལས་ཏེ་ཁྲིམས་ཀྱི་ཐམ་ཀ་འདི་ཐིའུ་འདི་ད་ཨ་ནི་གི་ཕྱག་ལུ་བཞག་འོང་ཟེར་མས་པ། ཏེ་དེ་ཚུ་ཁྲོ་ཐུང་གི་ཕྱག་ལུ་ཡོད་དོ་མས་ཏེ། དེ་འབད་ནི་འདི་གིས་ཕར་ཏེ་འདི་ཁོ་ལུ་ག་ཏེ་སྤྲོད་བཏུབ་ནི། ཁྲིམས་ཀྱི་དར་འདི་དང་ཁྲིམས་ཀྱི་ཐམ་ཀ་གཉིསཔོ་འདི་ཁོ་ལུ་སྤྲོད་རྩ་དང་སྤུ་ལས་ར་མི་རུང་། ཏེ་ང་ར་ཡུལ་འདི་ནང་གི་དཔོན་ཨིན་མི་གི་དེ་མི་ཨིན་ཟེར། ད་ག་དེ་སྦེ་ཨིན་ཟེར་ཅི་རུང་ར་ད་ཐབས་ཤེས་ཅིག་འདི་འགྲིག་ར་འགྲིག་དགོ་པས་ཟེར། ད་འདི་མེན་པ་ཅིན་ད་ཇོ་རུ་འདི་བསད་ད་ཡི་ཟེར། དེ་ལས་འདི་ར་མ་ཚད་ཇོ་རུ་འདི་བསད་ཚར་བའི་ཤུལ་མ་ལུ་དེ་ལས་འདི་དོ་རུང་ཨ་ནི་བཟུམ་གྱི་ཁྲིམས་ཀྱི་ཐམ་ཀ་དང་ག་ཅི་གུ་ཅི་ནང་དོན་འདི་ཚུ་ག་ར་ཁོ་གི་ལག་པར་སྤྲོད་བཏང་ད་པ་ཅིན་སྤྱི་དཔོན་འདི་དང་རྒྱ་ཚ་ཞལ་དཀར་གཉིསཔོ་འདི་ཐུགས་མི་མཉེས་འོང་ཟེར། དེ་ལས་འདི་ར་མ་ཚད་དེ་ལས་འདི་གླིང་གི་དེ་ཁར་བཀའ་བློན་ཟེར་མི་མས་ད་འདན་མ་ཟེར། ཨ་ནི་འདི་དང་དེ་ལས་ཉ་ཚ་ཨ་བརྟན་ཟེར་མི་འདི་ཚུ་གིས་གོ་རུང་ལེགས་ཤོམ་ཅིག་རྩ་དང་སྤུ་ལས་ར་མི་འོང་ནི་ཨིན་མས་སྨ་རེ་ཟེར། ད་ཁོ་ལུ་དགོ་མི་གི་ཅ་ཆས་འདི་ཚུ་དང་ཁོ་གིས་མཁོ་འདོད་བསྐྱེད་མི་འདི་ཚུ་ཁོ་ལུ་མ་ཕུལ་བཟུམ་ཅིག་འབད་བ་ཅིན་འདི་ད་ཁྲོ་ཐུང་གིས་ང་ལུ་སླབ་སྟེ་གི་སྦེ་ང་གིས་ཇོ་རུ་འདི་བསད་ད་ཡི་ཟེར་མི་གི་ལོ་རྒྱུས་འདི་ཁོ་གིས་ཐད་རི་བ་རི་ར་སྤྱི་དཔོན་དང་རྒྱ་ཚ་འདན་མ་ཨ་ནི་འདི་ཚུ་ལུ་སླབ་ནི་ཨིན་པས། སླབ་ད་པ་ཅིན་ཁོང་གིས་འཇམ་ཏོང་ཏོ་ཅིག་སྦེ་ང་རྩ་དང་སྤུ་ལས་ར་མི་བཞག། ད་ཅ་ལ་འདི་ཁོ་ལུ་སྤྲོད་རུང་མ་བཏུབ་ཅིག་མས། ད་ག་དེ་སྦེ་འབདཝ་དྲག་ག་ཟེར། ཁོ་ཡང་གནམ་མེད་ས་མེད་མནོ་བསམ་ཅིག་རྒྱ་ཁྱབ་སྦེ་ཞིནམ་ད་དེ་ལས་ཏེ་མཇུག་ར་ཁོ་གིས་དེ་ལས་ཏེ་གནས་སྐབས་ཅིག་མཐོང་ཅི་ཟེར་ཨིན་པས། སྟབས་མ་བདེཝ་མིན་འདུག་ཟེར། ད་གཏམ་ལོ་རྒྱུས་འདི་གསང་བཞག་ནི་གི་དོན་དག་ལུ་ང་གིས་བཏུལ་དགོ་མི་འདི་ངེ་གི་དགྲ་བྱམས་ཆེན་ངོ་མ་འདི་ཇོ་རུ་འདི་བསད་ནི་འདི་ཨིན་པས། ཇོ་རུ་འདི་བསྒྲལ་ནི་འདི་ཨིན་པས། དེ་ནི་ཁོ་གིས་བསྒྲལ་ད་ཡི། ད་ཅ་ལ་གི་ཐད་ཁར་ལྷོདཔ་ད་འདི་ཁྲལ་ཐེངས་མ་ཅིག་ཁོ་ར་ལུ་ཁོ་དགོ་པས་ཟེར་སླབ་མི་འདི་ཁོ་ལུ་སྤྲོད་བཏང་ད་ནི་ཨིན་ཟེར། ཁོ་ར་ལུ་དགོ་པས་ཟེར་མི་འདི་བྱིན་ར་བྱིན་ད་ནི། དེ་འབདཝ་ལས་ཤུལ་མ་དེ་ལས་ཏེ་ཁོ་ལས་ཚུར་ལེན་ཐབས་ཅིག་དོ་རུང་ང་ར་གིས་མགུ་སྐོར་རྐྱབ་ཐབས་ཤེས་ཅིག་སྟོན་ཏེ་གི་སྦེ་ཚུར་ལེན་ར་ལེན་ཚུགས་འོང་ཟེར། དེ་ར་མ་ཚད་བླམ་ཁོ་དགུང་ལོ་ཡང་བགྲེས་སོང་འོང་ནི་མས། ཏེ་དགུང་ལོ་བགྲེས་སུ་ཅིག་ཡར་སོངམ་མས། ཁོ་དགུང་ལོ་ཡང་བགྲེས་སུ་ཅིག་ཡར་སོང་ལོ། དེ་འབད་ནི་འདི་གིས་ཁོ་ཡུན་མ་རིངམ་ར་ཁོ་གཤགས་འོང་ཟེར། དེ་ལས་ཏེ་ཁོ་གཤགས་སོང་ཞིནམ་ལས་དེ་ལས་ཏེ་དོ་རུང་ལོག་སྟེ་གི་ར་རྒྱུ་ནོར་ལོངས་སྤྱོད་འདི་ང་ར་སྟག་རོང་ལུ་ར་སྟག་རོང་དཔོན་གྱི་སྡེ་ཚན་ང་ར་ལུ་ལག་པར་དེ་ལས་ཏེ་ཐོབ་ར་ཐོབ་འོང་། དེ་འབད་ནི་འདི་གིས་ནཱ་ཅིག་དོགས་དགོཔ་མིན་འདུག་ཟེར། ད་ཨ་ནི་སྦེ་མནོ་བསམ་བཏང་མི་ཤུལ་ད་ཐེངས་མ་ཅིག་སྤྲོད་ད་ནི་ཟེར། ད་སྤྲོད་པའི་སྐབས་ལུ་དེ་ལས་ཏེ་ཁྲོ་ཐུང་གིས་ཐབས་ཤེས་འབདཝ་མས་ཡ། ད་ཉིནམ་ད་རིས་ལས་འགོ་བཙུགས་ཏེ་གི་སྦེ་ང་བཅས་སྟག་རོང་གི་སྡེ་ཚན་འདི་ཚུ་དཔོན་སྦེ་ཁྱོད་ཀྱི་སྦྱིན་བདག་སྦེ་ཁྱོད་ང་བཅས་ཀྱི་ཡོན་གནས་སྦེ་སྦེ་ད་ཁྱོད་དང་ང་བཅས་ཡོན་མཆོད་གཅིག་ཏུ་སྒྲིལཝ་ཨིན་སྨ་རེ་ཟེར། དམ་ཚིག་གཅིག་ཁར་ང་བཅས་ཀྱིས་ཁྱོད་ཀྱི་སྦྱིན་བདག་སྦེ་ཁྱོད་ཀྱིས་ང་བཅས་ཀྱི་མཆོད་གནས་སྦེ་སྦེ་ད་ཨ་ནི་སྦེ་འབད་ནི་ཨིན་ཟེར། ད་ཁྱོད་དང་ང་བཅས་ཏེ་མ་པ་ཁྱོད་ནཱ་བཞག་རུང་ང་བཅས་ཀྱི་བཟུམ་ཅིག་ར་ཨིན་པས། ང་བཅས་ནཱ་བཞག་རུང་ཁྱོད་ཀྱི་བཟུམ་ཅིག་ར་ཨིན་པས་ཟེར། ད་ང་བཅས་ཉིནམ་ད་རིས་ལས་བཟའ་ཚང་གཅིག་བཟུམ་ཅིག་ར་ཨིན་སྨ་རེ་ཟེར། ཨ་ནི་གི་ལོ་རྒྱུས་འདི་ཚུ་སླབ་པའི་ཤུལ་ད་ལོ་ཤས་ཨིན་རུང་ར་ཁྱོད་རྒྱུ་ནོར་ལོངས་སྤྱོད་འདི་ཁྱོད་ཀྱིས་བདག་འཛིན་ལེགས་ཤོམ་སྦེ་འབད་དགོ་སྨ་རེ་ཟེར། ཨ་ནི་བཟུམ་གྱི་ལོ་རྒྱུས་འདི་ཚུ་སླབ། ཁོ་ར་ཏེ་བློ་བདེ་ར་ཡི་ཟེར། ཐབས་ཤེས་ཅིག་སྟོན་ཞིནམ་ལས་རྒྱུ་ནོར་ལོངས་སྤྱོད་འདི་གཞན་གྱི་ལག་པར་འདི་རྩ་དང་སྤུ་ལས་ར་མི་ཤོར་ཟེར། དེ་ལས་འདི་ར་མ་ཚད་ཏེ་ཨ་ནི་སྒོམ་པ་ར་ཛ་འདི་དེ་ལས་ཁོ་ལུ་ཨམ་སྲུ་ཡང་མེད་དོ་མས། ཨ་ལུ་ཡང་མེད་ཟེར་ཨིན་མས་པ། དེ་འབད་ནི་འདི་གིས་དོ་རུང་ཁོ་ཆོས་འབད་མི་ཅིག་ཨིན་རུང་ དེ་ལས་ཁོ་ལུ་ཨམ་སྲུ་དང་ཨ་ལུ་ཡོད་པ་ཅིན་དེ་ལས་ཏེ་ལྟ་མ་དེ་གི་ལག་པར་ལུ་ཤོར་འོང་ཟེར། ད་དེ་ལས་ཏེ་དགོན་པ་གི་ཅ་ལ་ཨིན་རུང་ནང་རྟེན་ཨིན་རུང་དགོན་པ་ཡང་མི་ལུས་པར་དེ་ལས་ཨམ་སྲུ་དང་བླམ་ཨིན་རུང་ག་ཅི་ཨིན་རུང་ཨམ་སྲུ་དང་ཨ་ལུ་ཡོད་པ་ཅིན་དེ་ལས་ཏེ་དགོན་པ་འདི་བ་འདི་ཨམ་སྲུ་དང་ཨ་ལུ་འདི་བསྡམས་པའི་སྒང་ལས་ཏེ་ཅ་ལ་འདི་ཚུ་དེ་གི་ལག་པར་ཤོར་ནི་ཉེན་ཁ་འདུག་པ་སྨོ་ཤིག་ལགས། དགོན་པ་གི་རྒྱུ་ཅ་ལ་འདི་ཚུ། ད་ཁོ་ལུ་ཨམ་སྲུ་མེད་ཨ་ལུ་མེད། ཁོ་ར་རྐྱངམ་ཅིག་ར་ཨིན་པས། ཏེ་དེ་འབད་ནི་འདི་གིས་ཅ་ལ་འདི་ཁོ་གི་ལག་པར་ཤོར་སོང་རུང་ཏེ་ལོག་ཚུར་ད་ལེན་ནི་འདི་དེ་ལས་ཏེ་འཇམ་ཏོང་ཏོ་ཅིག་ཨིན་མས་ཟེར་མནོ་བསམ་བཏང་སྦེ་འབད་ཞིནམ་ད་དེ་ལས་ཏེ་ཁྲོ་ཐུང་གིས་ཏེ་ལོ་རྒྱུས་སླབ་ཅི་ཟེར་མས། ཡ་བཀའ་དྲིན་ཅན་ཟེར། ངེའི་ང་ལུ་བཀའ་དྲིན་ཅན་དགོན་པ་ར་ཛ་ཁྱོད་ཟེར། ད་ང་གིས་ཁྱོད་ལུ་ཞུ་རེ་ཞུ་ས་ཅིག་སྦེ་གི་དོན་དག་འདི་ཏེ་ཁྱོད་ཀྱིས་ཏེ་སྒྲུབ་ཚར་ཡི་ཟེར། ད་དེ་འབད་ནི་འདི་གིས་ཁྱོད་ཐུགས་ཚ་གྱང་མ་བཞེས་ཤིག་ཟེར། ང་ཧེ་མ་ལས་ར་ཁྱོད་ལུ་ཞུ་ཡི་མེན་ན་ཟེར། ངེ་གི་མནོ་བའི་དོན་བསམ་པའི་གི་རེ་བ་འདི་ཚུ་ཁྱོད་ཀྱིས་སྒྲུབ་ཚུགསཔ་བཟུམ་ཅིག་འབད་བ་ཅིན་ཁྱོད་ལུ་ག་ཅི་དགོ་མི་འདི་ང་གིས་ཕུལ་ཆོག་ཆོག་ཨིན་ཟེར། ང་སྟག་རོང་གི་ཁ་ཐུག་ལས་ཕུལ་ཆོག་ཆོག་ཨིན་ཟེར། ད་ཨིན་རུང་ར་ཏེ་ཁྱོད་བླམ་ཁྱོད་ལུ་ཏེ་དེ་བཟུམ་གྱི་དེ་ལས་གཏད་ཆ་འདི་དང་འདི་ཚུ་ཏེ་ག་ཅི་འབད་ནི་ཟེར། ཁྱོད་ལུ་འདི་མཁོ་དྲགས་མེད་ཟེར། ཁྱོད་བླམ་ཆོསཔ་ཅིག་ཨིན་མས། ཏེ་ཁྱོད་ལུ་མཁོ་ནི་འདི་དེ་ལས་ཏེ་བཞེས་ནི་འདི་གཟུགས་ལུ་དེ་ལས་ཞལ་ལས་མར་བཞེས་ནི་སྐུ་གཟུགས་ལུ་བཞེས་ནི་གི་ན་བཟའ་དང་གསོལ་ཚོགས་འདི་ཚུ་ཨིན་པས། ཏེ་འདི་ཚུ་ང་གིས་ཕུལ་འོང་། ཏེ་དེ་བཟུམ་མའི་གི་གཏད་ཆ་དང་འདི་ཚུ་ཁྱོད་ལུ་དགོཔ་ཅིག་མིན་འདུག་མེན་ན་ཟེར། ཏེ་དེ་ར་མ་ཚད་དེ་ལས་ཏེ་ད་ནི་གཏད་ཆ་འདི་ང་བཅས་ནཱ་གླིང་གི་དེ་གི་ནང་དོན་ཉིད་ལས་ང་བཅས་སྟག་རོང་གི་ལྷ་ཡོད་ན་མེད་ན་རྟ་མགྲིན། ཨ་ནི་རྟ་མགྲིན་གྱི་རྟེན་ཨིན་ཟེར། ཏེ་རྟ་མགྲིན་གྱི་རྟེན་འདི་ཁོ་ར་བཞུགས་སའི་གི་ས་གོ་ནང་ར་བཞག་དགོ། ཏེ་ས་གོ་ནང་ར་མ་བཞག་པར་དེ་ལས་སོ་སོ་འབག་འགྱོ་བ་ཅིན་དེ་ལས་ཏེ་ཁྱོད་ལུ་གནོད་འོང་། ཏེ་ང་བཅས་ལུ་གནོད་འོང་ཟེར། ཏེ་ས་གོ་འདི་ནང་ལུ་སྟབས་མ་བདེཝ་ལེ་ཤ་ཐོན་ཏེ་གི་སྦེ་དེ་ལས་ཏེ་ང་བཅས་གཉིས་ཆ་ར་ལུ་ར་བཟང་ཏོག་ཏོ་ཅིག་མི་འོང་ཟེར། ད་དེ་འབདཝ་ད་ཁྱོད་དེ་ཨིན་ཅི་མིན་ཅི་ར་ཨུ་ཚུགས་རྐྱབ་སྟེ་གི་སྦེ་དགོ་ཟེར་མ་སླབ་པར་ཏེ་ཁྱོད་ལུ་བཞེས་ར་བཞེས་དགོ་རུང་གསེར་དང་དངུལ་ལ་སོགས་པའི་གི་ནོར་བུའི་གི་བྱེ་བྲག་གཞན་དང་གཞན་ག་ཅི་དགོ་རུང་དེ་ལས་ང་གིས་དེ་ལས་ཏེ་ཕུལ་འོང་ཟེར། ད་ཨ་ནི་སྦེ་ཞུ་ཡི་ཟེར་ཨིན་པས་ལགས། ད་དེ་ལས་ཏེ་ཁོ་གིས་ད་ཨ་ནི་སྦེ་ཞུཝ་ད་ལུ་ཡ་ཨིན་ན་ཨིན་ན། ཏེ་དེ་སྦེ་འབད་བ་ཅིན་ཏེ་བཏུབ་པས་ཟེར། ད་གཏད་ཐག་འདི་དང་རྒྱུ་ནོར་ལོངས་སྤྱོད་ཏེ་ག་ར་གིས་ར་ཆ་ར་འབད་ད་སྨ་རེ་ཟེར། གཏད་ཆ་འདི་ཆ་ར་ལུ་བཞག་ད། རྒྱུ་ནོར་ལོངས་སྤྱོད་ག་ཅི་ར་འབད་ཟེར་ཅི་རུང་ཆ་ར་ལུ་བཞག་ད། རྒེད་འོག་འདི་གཡང་གི་རྒེད་འོག་འདི་ཆ་ར་ལུ་བཞག་ད་ཟེར། ཁྱོད་ད་ཨ་ནི་གཏད་ཆ་འདི་དང་དེ་ལུ་གནམ་མེད་ས་མེད་ཕངས་པ་ཡོད་པ་ཅིན་བཏུབ་པས། དེ་ནི་གཡང་གི་རྒེད་འོག་འདི་དང་དེ་ལས་ཏེ་གཏད་ཆ་འདི་ཆ་ར་ལུ་བཞག་ད་ཟེར། ཨིན་རུང་ར་ང་ལུ་འདི་ད་ཁྲིམས་ཀྱི་དར་འདི་དང་ཐམ་ཀ་གཉིས་ཨ་ནི་ཐིའུ་གཉིས་འདི་ཨིན་ཅི་མིན་ཅི་ང་ལུ་སྤྲོད་ད། ང་ཨ་ནི་གིས་བཏུབ་ཟེར། ཏེ་ཨ་ནི་གཉིས་གདམ་ཁ་ཨིན་ཟེར། ཡང་ཅིན་མ་ཅིན་ང་ལུ་གཡང་གི་རྒེད་འོག་འདི་དང་གཏད་ཆ་གཉིས་འདི་ར་དགོ་ཟེར། ད་ཡང་ཅིན་ང་ལུ་ཁྲིམས་ཀྱི་དར་འདི་དང་ཁྲིམས་ཀྱི་ཐམ་ཀ་ཟེར་བ་ཅིན་ཐིའུ་འདི་ཨ་ནི་གཉིས་དགོ། གདམ་ཁ་ཨིན་སྨ་རེ་ཟེར། ཨ་ནི་གཉིས་ཏེ་ཆ་ར་དེ་ལས་ཏེ་ག་དགའཝ་འབད་ཟེར། དེ་མེན་པ་ཅིན་ཨ་ནི་གཉིས་ལས་གདམ་ཁ་ཨིན། གཅིག་མེན་གཅིག་གཉིས་ལག་པར་མ་སྤྲོདཔ་བཟུམ་ཅིག་འབད་བ་ཅིན་ད་ང་ཡང་མི་ཉན་སྨ་རེ་ཟེར་བླ་མ་འདི་གིས་དེ་སྦེ་གསུངམ་ཨིན་མས་ཟེར་མས། ད་རུང་ཇོ་རུ་ཟེར་མི་འདི་གླིང་དཀར་སྟོད་ཀྱི་ནོར་བུ་བཟུམ་ཅིག་ཨིན་པས་ཟེར། དཔའ་བོ་རྒྱ་ཚ་ཞལ་དཀར་དཔོན་རྒྱ་ཚ་ཞལ་དཀར་གྱི་ནུ་གཅུང་ཨིན་པས་སྨ་རེ་ཟེར། ང་གིས་གོ་དོ་བཟུམ་ཅིག་འབད་བ་ཅིན་མ་འོངས་པ་ནང་ལུ་རུང་ཁོ་སྐུ་ནར་སོན་ཏེ་གི་སྦེ་སྦོམ་འགྱོཝ་ད་ལུ་ནག་པོ་བདུད་ཀྱི་ཁ་གནོན་ཨིན་ཟེར་ཏེ་ང་ཨ་ནི་སྦེ་གོ་ཡི་ཟེར། ད་དེ་ཏེ་ང་བཅས་ཀྱིས་ཨ་ནི་སྦེ་བསད་ད་ཡི་ཟེར། དེ་འབད་ནི་འདི་གིས་ད་མ་རོགས་ཀྱིས་ཧ་གོཝ་བཟུམ་ཅིག་འབད་བ་ཅིན་དེ་ཚུ་གི་སྡིག་པ་ཡང་ཡོད་པའི་ཁར་ལུ་ང་བཅས་གཉིས་ལུ་ཉེན་ཁ་གནམ་མེད་ས་མེད་ཐོན་འོང་སྨ་རེ་ཟེར། གླིང་དཀར་སྟོད་ལུ་སྟབས་མ་བདེཝ་སྦོམ་ཤོས་ར་ཨ་ནི་ནང་འོང་ཟེར། དེ་བ་ལྷག་པའི་གི་སྟབས་མ་བདེཝ་མི་འོང་སྨ་རེ་ཟེར། ང་གིས་ཇོ་རུ་འདི་བསད་དགོ་མི་འདི་ཇོ་རུ་འདི་བསྒྲལ་དགོ་མི་འདི་སྟག་རོང་དཔོན་ཁྱོད་ར་དང་ཁྱོད་རའི་གི་སྡེ་ཚན་འདི་གི་དོན་དག་ལུ་མནོ་བསམ་བཏང་སྟེ་གི་སྦེ་བསད་དགོཔ་མ་གཏོགས་ཅིག་ལུ་ང་ལུ་གཞན་ཏེ་དེ་གི་ཕ་བསད་མ་བསད་ཀྱི་དགྲ་དང་སྟབས་མ་བདེཝ་ག་ནི་མེད་ཟེར། ཇོ་རུ་དང་ངེ་གི་བར་ན་ཁོ་ལུ་ཁྱོད་ཀྱིས་མནོ་བསམ་བཏང་སྟེ་གི་སྦེ་དེ་ལས་ཏེ་ང་གིས་ཨ་ནི་སྦེ་བསད་བསདཔ་ཨིན་ཟེར། ད་ང་ལཱ་འདི་གྲུབ་འབྲས་ཐོན་ཚར་བའི་གི་མཐའ་མ་ལུ་ཁྱོད་ཀྱིས་དེམ་ཅིག་བློ་མ་ཕོགཔ་བཟུམ་ཅིག་འབད་བ་ཅིན་ད་མ་ངེ་གི་ཁ་ལས་ལོ་རྒྱུས་འདི་ཐོན་ཞིནམ་སྦེ་སྤྱི་དཔོན་དང་དཔའ་བོ་རྒྱ་ཚ་ཞལ་དཀར་སེང་སྟག་ཨ་དོམ་འདན་མ་ལ་སོགས་པ་འདི་ཚུ་གིས་གོ། དེ་བཟུམ་སྦེ་གླིང་ཆེ་རྒྱུད་དང་འབྲིང་རྒྱུད་ཨ་ནི་འདི་ཚུ་ལུ་གི་སྐུ་མདུན་ལས་ང་གིས་ཞིབ་ཆ་སྦེ་ཞུ་ནི་གི་ཉེན་ཁ་ཡོད་སྨ་རེ་ཟེར། ཨ་ནི་སྦེ་ཞུ་བ་ཅིན་འབདན་ཁྱོད་སྟག་རོང་གི་སྡེ་ཚན་འདི་ཤུལ་མེདཔ་སྦེ་ར་བཟོ་ནི་གི་དོན་དག་ལུ་ཉིནམ་གཅིག་མི་དགོ་འོང་སྨ་རེ་ཟེར། ཁྱོད་ར་ཨ་ནི་གདམ་ཁ་རྐྱབ་ད་ཟེར། ཁྱོད་ཀྱི་རྒྱུ་ནོར་ལོངས་སྤྱོད་འདི་ཚུ་ལུ་རྩ་ཆེ་ག། ཁྱོད་ར་གི་སྟག་རོང་གི་སྡེ་ཚན་མི་རྒྱུད་འདི་ནཱ་ལས་མར་སྦེ་རྒྱུན་མཐུད་དེ་གི་སྦེ་སྡོད་ནི་འདི་ལུ་དེ་ལས་ཏེ་ག་ཁག་ཆེ་ག། ཨ་ནི་གཉིས་གདམ་ཁ་རྐྱབ་ད་ཟེར། ང་གིས་ཨ་ནི་སྦེ་ཁ་ལས་མ་ཐོནམ་སྡོད་མི་འདི་ལོག་ཅི་ར་ཁྱོད་སླབ་མི་འདི་ཁྱོད་ར་ཆ་ཁྱབ་ག་ར་ཕམ་སྤུན་ཆ་ཨིན་པས། ཕོ་རྒནམ་དང་ནུ་གཅུང་ཨ་ཁུ་དང་ཚའོ་སྤུན་ཆ་གཉེན་ཉེཝ་ཨིན་པས། ལྟ་མ་ངེ་གི་ཁ་ལས་བློ་ཨ་ནི་ཐོན་པ་ཅིན་མི་ནག་རྡོག་ལུ་བྱིའུ་བཟོ་ད་གི་ལྟོ་འདི་གིས་སྦེ་ཏེ་ང་གི་ཁ་ལས་ར་མ་ཐོནམ་སྦེ་དེ་ལས་ཏེ་ཁུ་སིམ་སི་སྦེ་ཨ་ནི་སྦེ་སྡོདཔ་ཨིན་སྨ་རེ་ཟེར། ཇོ་རུ་འདི་ང་གིས་བསད་ད་ཡི་ཟེར་གྱི་ལོ་རྒྱུས་ར་མ་སླབ་པར་སྦེ་ད་ཁྱོད་ར་གི་མི་རྒྱུད་འདི་དང་ཁྱོད་ར་གི་དཔོན་རྒྱུད་འདི་སྡེ་ཚན་འདི་ཡུན་རིངམོ་སྦེ་རྒྱལ་གྱི་ཆུ་ལས་རིངམོ་སྦེ་ཨ་ནི་སྦེ་སྡོད་དགོཔ་འོང་ཟེར་མནོ་བསམ་བཏང་སྟེ་ཨིན་ཟེར། དེ་ལས་དེ་ར་མ་ཚད་ཏེ་ཇོ་རུ་གི་པགས་ཀོ་འདི་ང་ཨ་ནི་སྦེ་བཤུ་འབག་འོང་མི་འདི་ད་དེ་ལས་ཏེ་ག་ཅི་ལོ་ཨ་ནི་འདི་ཁྱོད་ར་གི་ཕོ་བྲང་གི་དེ་ལས་ཏེ་མགུ་ཏོ་ཁ་ལུ་དེ་ལས་ཏེ་ཁྲ་ཟེར། ད་ཨ་ནི་འདི་དེ་ལས་ཏེ་ལྟ་མ་ག་ཅི་ལོ་ངེ་གི་ཨ་མི་སྒོམ་པ་ར་ཛ་ངེ་གི་རོ་ཡི་གི་ཇོ་བོ་འདི་ང་ཤི་སོང་རུང་ང་ལུ་ཨམ་སྲུ་ཟེརཝ་འདི་མེད། ཨ་ལུ་ཟེརཝ་འདི་མེད། ང་ཤི་སོང་རུང་ངེ་ཤི་ནི་གི་ཤི་མི་གི་རོ་ཡི་གི་སྦྱིན་བདག་དེ་ལས་ཏེ་ཁྱོད་ར་གིས་ར་འབད་དགོ་ཟེར། ཏེ་དེ་འབད་ནི་འདི་གིས་ཨ་ནི་པགས་ཀོ་བཤུ་སྟེ་གི་སྦེ་ཁྱོད་འབད་སར་འབག་འོང་མི་འདི་ནམ་ཕུགས་ངེ་གི་སྦྱིན་བདག་འདི་ཁྱོད་ཀྱིས་ར་འབད་དགོ། ཁྱོད་ལུ་ཕན་ཅིག་ཐོགས་པ་ཅིན་མནོ་སྟེ་གི་སྦེ་ཏེ་ང་ཨ་ནི་སྦེ་མནོ་བསམ་བཏང་སྟེ་འབག་འོངམ་ཨིན་ཟེར། ད་ག་དེ་སྦེ་སླབ་ཟེར་ཅི་རུང་ར་ཁྱོད་ར་མནོ་བསམ་ལེགས་ཤོམ་སྦེ་བཏང་ནི་འདི་གལ་ཆེ་སྨ་རེ་ཟེར། ད་ག་དེ་སྦེ་བཤད་སླབ་ཟེར་ཅི་རུང་ར་ཁྱོད་ཀྱིས་མི་ཉན་མས། ཁྱོད་ཀྱིས་བཀོད་མི་ལཱ་འདི་ང་གིས་འབད་ཚར་ཡི། ད་ཁྱོད་ར་གིས་ང་ལུ་བྱིན་ནི་ཡོད་པ་ཅིན་ད་ཚ་ངེས་དོན་སྤྲོད་ད་ཟེར། ཚ་ངེས་དོན་བྱིན་ད། ད་དེ་བྱིན་ནི་མེད་ཟེར་བ་ཅིན་ཏེ་ང་ཡང་དེ་སྦེ་སྡོད་དེ་གི་སྦེ་དུས་ཚོད་བར་དུ་ད་ཁུངས་མེད། ད་ང་ལོག་འགྱོ་ནི་ཨིན་ཟེར། ད་ཏེ་ཁྱོད་ར་ལུ་དབང་ཚད་འདུག། ཁྱོད་ལུ་མི་གི་དཔོན་ཨིན་མས། དེ་ལས་ཏེ་དམག་ཁྱོད་ལུ་འདུག། ནུས་པ་ཁྱོད་ལུ་འདུག། དབང་ཚད་ཁྱོད་ལུ་འདུག། འཁོར་འདི་ཁྱོད་མ་མས། དེ་འབད་ནི་འདི་གིས་ང་གིས་དམག་དྲངས་ཏེ་གི་སྦེ་ཁྱོད་ལུ་དེ་ལས་ཏེ་ཡ་མི་ལུ་ཁྱོད་ཀྱིས་ཁྱོད་ལུ་ལཱ་མི་ཁེལ་འོང་ཟེར། ཨིན་རུང་ར་ང་ཡང་བླམ་ཆོསཔ་ལོ་མ་ཧེ་ཟེར་ཆོས་འབད་ཨ་ནི་སྦེ་སྡོད་མི་ཅིག་ཨིན། ད་དེ་གི་ལན་འདི་དེ་ལས་ཏེ་ཁྱོད་ཀྱི་ལན་འདི་ལུ་ང་གིས་མཐུ་དང་བྱད་ཁ་ཨ་ནི་ཚུ་བཏང་སྟེ་གི་སྦེ་ཁྱོད་ཀྱི་ལན་འདི་ང་གིས་མི་རྐྱབ་ཟེར་མི་འདི་ཁག་མི་ཐེག་འོང་སྨ་རེ་ཟེར། ང་མཐུ་དང་བྱད་ཁ་གཉིས་ཀྱི་ཐོག་ལས་སྦེ་ཁྱོད་ཀྱི་ལན་འདི་ཏེ་མི་རྐྱབ་ཟེར་མི་འདི་ང་གིས་ཁག་མི་ཐེག་སྨ་རེ་ཟེར་འབད་ཞིནམ་ཙིགཔ་ཟ་ཡི་ཁུངས་སྦེ་སྒོམ་ཁྲིད་ཁུངས་སྦེ་ཡ་དེ་ཏེ་ཁྱེད་ཅ་ལ་ཡ་ཁྱོད་ར་བཞག་ཤིག། ང་ཡང་འགྱོ་ཡི་སྨ་རེ་ཟེར་ཞིནམ་ཏེ་འགྱོ་ནི་གི་རྩིས་རྐྱབ་ཅི་ཟེར་སླབ་ད་ལུ་ད་དེ་ལས་ཏེ་ཁྲོ་ཐུང་གནམ་མེད་ས་མེད་འདྲོག་ཅི་ཟེར་ཨིན་མས། ཁོ་དོན་ཧིང་འདི་མིན་ནུག་པ་ཏེ་སྨོ། ཏེ་འདྲོག་འབད་ཞིནམ་ཨ་བླ་མ་བླ་མ་དེ་སྦེ་མ་མཛད་ཟེར། ང་གིས་ཕུལ་འོང་ཕུལ་འོང་ཟེར། ཧ་ཏེ་ལཱ་དེམ་ཅིག་གི་དོན་དག་ལུ་ཁྱོད་བླམ་དང་ང་སྦྱིན་བདག་གཉིས་བར་ན་ཀོ་ལུ་ཏེ་གཅིག་གིས་གཅིག་ལུ་ཙིགཔ་ཟ་གཅིག་གིས་གཅིག་ལུ་ཁོང་ཁྲོ་ལངས་ཞེ་སྡང་ལངས་འབད་དགོཔ་ཅིག་མིན་འདུག་ཨ། དེམ་ཅིག་གིས་ཝ་ཡ་ཟེར། ཁྱོད་བླམ་དང་ང་སྦྱིན་བདག་གི་བར་ན་ཀོ་ལུ་འཁོན་འཛིན་བཞག་ནི་ཙིགཔ་ཟ་ནི་གི་ཏེ་ལཱ་ར་མི་ལང་ཟེར། ང་གིས་ཕུལ་གེ་ཕུལ་གེ་ཟེར་ཏེ་ཨ་ནི་སྦེ་འབད་ཞིནམ་དེ་ལས་ཏེ་ཚ་ངེས་དོན་འདི་གིས་སྦེ་དེ་ལས་ཏེ་ཁྲོ་ཐུང་གིས་ཕུལ་ད་ཡི་ཟེར་ཨིན་པས་ལགས། ད་ང་གིས་ཁྱོད་ལུ་ཕུལ་ཡི་སྨ་རེ་ཟེར། ཁྱོད་ཀྱིས་བཞེས་དགོ་པས་ཟེར་གསུངས་མི་འདི་ད་གཡང་གི་སྒྱེའུ་འདི་དང་དེ་ལས་ཏེ་བེ་དཀར་གཉིས་འདི་ཨིན་པས་ལགས། དབྱུག་པ་འདི་ཏེ་ཆ་འདི་ཨ་ནི་ཕུལ་ད་ལུ་ད་བླམ་ཁྱོད་ཀྱི་ཁ་ཐུག་ལས་འབད་ཟེར་ཅི་རུང་ར་ད་ང་གིས་ཁྱོད་ལུ་ཕུལ་མི་གི་ཨ་ནི་རྒྱུ་ནོར་ལོངས་སྤྱོད་འདི་གཡང་འདི་ཚུ་རྟེན་རྫས་འདི་ཚུ་མི་ག་གིས་གདོང་ཁར་ཡང་མ་སྟོན་པར་བཞག་བཀའ་དྲིན་བསྐྱང་གནང་ཟེར། ད་ནམ་ཅིག་ཁྱོད་ཀྱི་འགྲོ་དོན་འཕྲིན་ལས་འདི་ཚུ་རྫོགས་ཏེ་གི་སྦེ་ཁྱོད་གཤགས་རན་མི་གི་དུས་ཚོད་ཁར་ལྷོད་པ་ཅིན་ལོག་སྟེ་གི་སྦེ་ང་ར་ལུ་ར་གནང་བཀའ་དྲིན་བསྐྱང་དགོ་ཟེར། ད་ང་བཅས་གཉིས་ཀྱི་བར་ན་ཀོ་ལུ་གཏམ་དང་ལོ་རྒྱུས་ཨ་ནི་སྦེ་སླབ། ལཱ་ཨ་ནི་སྦེ་འབད་ཡི་ལོ་ཟེར་མི་འདི་གི་ལོ་རྒྱུས་འདི་འབདན་ཁྱོད་མི་ཕུད་རྡོག་གཅིག་ལུ་ར་གསུང་ནི་མི་འོང་སྨ་རེ་ཟེར། ད་ཁྱོད་ཀྱིས་ལོ་རྒྱུས་འདི་གཅིག་ལུ་སླབ་གཅིག་གིས་གཅིག་ལུ་སླབ་སྦེ་ད་ཨ་ནི་སྦེ་ཕར་ཚུར་ཁྱབ་ཡར་སོང་པ་ཅིན་ང་བཅས་ར་གཉིས་ཆ་ར་ལེགས་ཤོམ་རྩ་དང་སྤུ་ལས་མི་འགྱོ། ང་བཅས་ར་གཉིས་ཀྱི་སྟེང་ཁ་ལས་མར་དེ་ལས་ཏེ་ཉེས་པ་འདི་དེ་ལས་ཏེ་ཁྲིམས་འདི་ཕོག་འོང་ཟེར། ད་དེ་འབདཝ་ད་ཁྱོད་ཡང་དེ་སྦེ་བཞུགས་མི་དགོ་པས། ཁྱོད་ར་ཚ་ངེས་དོན་འདི་གིས་སྦེ་ཏེ་ཁྱོད་ར་གི་ཏེ་སྒྲུབ་ཁང་ནང་ལུ་ཁྱོད་ར་གི་ས་གོ་ནང་ལུ་ཕེབས་ཤིག་ཟེར་ཏེ་ཁྲོ་ཐུང་གིས་ཏེ་ཚབ་ཚ་རི་རི་ཚ་སུ་ཅིག་སྦེ་ད་ཨ་ནི་སྦེ་ཞུཝ་ད་ལུ་ད་ ད་དེ་ལས་ཏེ་ཨ་མི་སྒོ་མ་ར་ཟེར་གྱི་ཨིན་མི་འདི་གིས་ད་ཅ་ལ་འདི་ཐོབ་ཅི་ཟེར་མནོ་ཞིནམ་ཡ་ཡ་དེ་ཏེ་ཟེར་ཞིནམ་ཏེ་ཁོ་གིས་སང་ཉིན་དེ་འདི་འགྱོ་ཡི་ཁུངས་སྦེ་ནཱ་ལས་སྦེ་ཁྲོ་ཐུང་གི་ཕོ་བྲང་འདི་ནང་ལས་ཐོན་ཏེ་གི་སྦེ་ཁ་ཡར་བལྟ་ཅི་འགྱོ་ཡི་ཁུངས་སྦེ་ཡ་ཏེ་ཅིག་ཁར་ཡོད་དོ་ཁྲོ་ཐུང་བློ་མ་བདེ་བར་དེ་སྦེ་ར་བལྟ་སྡོད་དོ་འབད་བ་ཅིན་ཡུདཔ་ཅིག་ཁར་འབད་བ་ཅིན་ཁྲོ་ཐུང་མིག་ཏོ་ཅིག་ཆགས་པའི་གི་བར་ན་ཀོ་ལུ་ར་ག་ཏེ་འགྱོ་ཡི་ན་ར་མ་ཤེས་པས་ཟེར་ཨིན་མས་ལགས། ག་ཏེ་འགྱོ་ཡི་ན་ར་མ་ཤེས་པར་སྡོད། དེ་ལས་ཁྲོ་ཐུང་ཨ་ཙི་ཙི་ཐེ་ཚོམ་ཅིག་ཟ་ཅི་ཟེར་ཨིན་མས་ལགས། བློ་མ་བདེ་ཀག་ཅིག་བཏང་ཡི་ཟེར་ཨིན་པས། ཨིན་རུང་ཏེ་དེ་ཚེ་གི་ཉིནམ་ལུ་དེ་ལས་ཏེ་བློ་འཚབ་འཚུབ་བཏང་ལྟ་བཤལ་ཅིག་ལུ་མེད་ག་དེ་འབད་ལོང་མེད་པར་སྦེ་ད་ཨ་ནི་སྡོད་པའི་གི་བར་ན་ཀོ་ལུ་དེ་ལས་ཏེ་ཇོ་རུ་འདི་གིས་ཏེ་ཁོ་རའི་གི་ཡུམ་འགོག་བཟའ་ལྷ་མོ་གི་སྐུ་མདུན་དེ་ལས་ཕར་ལྷོད་སོ་ལོ་ཟེར་ཨིན་པས་ལགས། དེ་ལས་ཏེ་ཞག་དག་པ་ཅིག་དེ་ལས་ཏེ་ཡུམ་དང་གཅིག་ཁར་སྡོད་འབད་ཞིནམ་ད་དེ་ལས་ཏེ་ཞག་དག་པ་ཅིག་གི་དེ་ལས་ཏེ་རྒྱབ་ཁ་ལས་ཉིནམ་ཅིག་འབདཝ་ད་ལུ་དེ་ལས་ཏེ་ཇོ་རུ་འདི་གིས་ཏེ་ཁོ་རའི་གི་ཨ་མ་འདི་ལུ་ཁོ་རའི་གི་ཡུམ་ཏེ་འགོག་བཟའ་ལྷ་མོ་ལུ་དེ་ལས་ཏེ་དེ་སྦེ་གསུངམ་ཨིན་མས་ཟེར་སླབ་མས། ཡ་ཨ་མ་ཟེར། ང་ད་རིས་ངེ་གི་རིག་པ་འདི་ཨ་རྟག་དང་མ་འདྲཝ་སྦེ་གསལ་ཏོག་ཏོ། ངེ་གི་སེམས་འདི་ཨ་རྟག་དང་མ་འདྲཝ་སྦེ་ཧིང་སངས་ས་གསལ་ཏོག་ཏོ་སྦེ་འོང་མི་ཁར་ལུ་ངེ་གི་སེམས་འདི་འདི་ལས་མར་བློ་བདེ་པ་པ་ཉམས་དགའ་ཏོག་ཏོ་སྦེ་ད་ཨ་ནི་སྦེ་འོངམ་ཨིན་མས་ཟེར་ཨ་ནི་སྦེ་གསུངམ་ཨིན་པས་ཟེར་མས། ཏེ་དེའི་སྐབས་ལུ་ག་ཅི་སྦེ་ཟེར་བ་ཅིན་ད་ཨ་ནི་ཨ་ནེ་ཐུགས་རྗེ་ཅནམ་འདི་དེ་ལས་ཏེ་གཡུ་གི་སྦྱངམ་ཅིག་ལུ་སྤྲུལ་ཏེ་གི་སྦེ་ད་ཨ་ནི་ཇོ་རུ་གི་ཏེ་སྦོ་ལོགས་ཁར་ལྷོད་ལྷོད་པའི་ལོ་རྒྱུས་ཨིན་པས་ཏེ། ད་ཨ་ནི་སྦེ་གསུངས་སྦེ་སྡོད་པའི་གི་བར་ན་ཀོ་ལུ་ར་དེ་ལས་ཨ་ནེ་ཐུགས་རྗེ་ཅནམ་འདི་གིས་ཏེ་ཁོ་གི་སྦོ་ལོགས་ཁར་ལྷོད་ལྷོདཔ་མས། གཡུ་གི་སྦྱངམ་ཅིག་ལུ་སྤྲུལ་སྦེ་འབད་ཞིནམ་ད་ལུང་བསྟན་གྱི་གླུ་ཅིག་ད་ཨ་ནཱ་ལུ་ཏེ་ཇོ་རུ་འདི་ལུ་ཨ་ནེ་ཐུགས་རྗེ་ཅནམ་གྱིས་ད་ལུང་བསྟན་གྱི་གླུ་ཅིག་ཏེ་དེ་སྦེ་ཕུལ་ཡི་ཟེར་ཨིན་པས་ལགས། ད་གླུ་འདི་ག་དེ་སྦེ་བཏང་ནུག་ཟེར་བ་ཅིན་ད་ཨ་ནེ་ཐུགས་རྗེ་ཅནམ་འདི་གིས། སྐྱབས་བསླུ་མེད་དཀོན་མཆོག་གསུམ་པོ་མཁྱེན། མ་ཎི་ནི་ལུང་བསྟན་དེ་འདྲ་ཡོད་ཟེར་སླབ་མས། ད་སྐྱབས་བསླུ་བ་མེད་པའི་དཀོན་མཆོག་གསུམ་མཁྱེན་ཟེར་སླབ་མས། ང་ཨ་ནེ་ཐུགས་རྗེ་ཅནམ་གི་ལུང་བསྟན་ཨ་ནི་སྦེ་ཡོད་སྨ་རེ་ཟེར། ད་ཇོ་རུ་ཁྱོད་ར་ནཱ་ཉན་ཤིག་ཟེར། ད་དཔོན་སྟག་རོང་ཁྲོ་ཐུང་འདི་གི་ལུ་ཕར་བལྟ་ཤིག་ཟེར་སླབ་མས། ཕར་བལྟ་བ་ཅིན་ཁོ་གི་འབད་བཞག་ག་ཅི་ད་སུ་ཅི་རུང་ར་ཁོ་བསམ་པ་གནམ་མེད་ས་མེད་བསམ་པ་སྣ་དྲག་སྦེ་བསམ་པ་གནམ་མེད་ས་མེད་ངན་པ་བསམ་པ་གནམ་མེད་ས་མེད་ཟོགཔ་ཨ་ནི་སྦེ་བཏང་སྟེ་གི་སྦེ་དེ་ལས་ཏེ་སྡོདཔ་ཨིན་པས་ཟེར་སླབ་མས། ད་ཨ་ནི་སྦེ་སྡོད་དེ་གི་སྦེ་བསམ་པ་གནག་སྦེ་ཟེར་སླབ་ཚུགས་པའི་གི་ཏེ་སྦྱོར་བ་འདི་ཚུ་རྩུབ་དྲགས་སྦེ་ཁྱོད་ལུ་གནོདཔ་བཀལ་ནི་དེ་ལས་ཏེ་ཕམ་སྤུན་ཆ་ནང་ན་དཀྲུག་ནི་གི་ཨ་ནི་བཟུམ་ལཱ་ཙང་ཙ་ཏེ་འབདཝ་ཨིན་པས་ཟེར་ཁྲོ་ཐུང་འདི་གིས། ཨིན་རུང་ར་དེ་ལས་ཏེ་རྐྱེན་ངན་གྲོགས་སུ་ཤར་ཏེ་གི་སྦེ་ཁོ་གིས་གང་མེད་གོ་མེད་འབདཝ་ར་ངེས་ཏེ་ཏེ་ཁྱོད་ལུ་གནོད་པ་སྦེ་མ་འགྱོ་བར་རྐྱེན་ངན་པ་འདི་གྲོགས་སྦེ་ཤར་ཏེ་གི་སྦེ་ཁྱོད་ལུ་ཕན་ཐོགས་ཏེ་ར་ཡོད་ཟེར། ད་དཔོན་ཁྲོ་ཐུང་འདི་གཞན་ཏེ་ཁོ་གི་རྒྱུད་པ་འདི་འབད་ཟེར་ཅི་རུང་ར་སྨུག་པོ་གདོང་གི་རྒྱུད་པ་ལུ་སྐྱེས་ཏེ་གི་སྦེ་རྒྱལ་རྒྱུད་ཅིག་སྦེ་སྐྱེས་ཏེ་གི་སྦེ་སྐྱེས་རབས་ཡང་གནམ་མེད་ས་མེད་མཐོ་དྲགས། རྒྱུད་པ་ཡང་གནམ་མེད་ས་མེད་བཟང་དྲགས་ཨིན་པས་ཟེར་མས། ཨིན་རུང་ར་ཨ་ནི་ཕ་སྟག་བཟུམ་ཅིག་ལུ་བུའམ་བཟུམ་ཅིག་སྐྱེས་ཏེ་གི་སྦེ་དེ་ལས་རྒྱུད་པ་འདི་ག་དེམ་ཅིག་བཟང་ཟེར་ཅི་རུང་ར་དེ་ལས་ཏེ་ཁྲོ་ཐུང་ཁར་ལྷོདཔ་ད་ལུ་ད་ཨ་ནི་སེམས་ཁ་ལུ་བདུད་དང་བཙན་མང་པོ་འདི་ཚུ་གི་ཐེའུ་རང་ཨ་ནི་འདི་ཚུ་གིས་ཁྲོ་ཐུང་གི་སེམས་ཁར་ཏེ་ཞུགས་ཏེ་གི་སྦེ་འདུག་ཟེར། ཏེ་ཨ་ནི་གི་སྦེ་འབད་ཞིནམ་དེ་ལས་ཏེ་ཁྲོ་ཐུང་གི་ལཱ་དང་བྱ་བ་འདི་རྩ་ལས་ལེགས་ཤོམ་མེད་པར་ཁོ་ར་རྐྱངམ་གཅིག་གིས་ར་ཁོ་ར་གི་སྡེ་ཚན་འདི་ར་མནོ་བསམ་བཏང་རོགས་ལུ་གཞན་ལུ་གནོདཔ་བཀལ་ནི་གི་མནོ་བསམ་འདི་ར་བཏང་སྡོད་མས་ཟེར། ད་དམིགས་བསལ་སྦེ་ར་ད་རེས་ཁྲོ་ཐུང་གི་སེམས་ཁ་ལུ་བདུད་ཞུགས་ཏེ་ར་འདུག། ཨ་ནི་དང་གཅིག་ཁར་ལུ་ཁ་བཤད་མ་བཏངམ་བཟུམ་ཅིག་འབད་བ་ཅིན་མ་བཏངམ་བཟུམ་ཅིག་འབད་བ་ཅིན་ད་ལྟ་མ་ཁྲོ་ཐུང་འདི་གིས་བྱ་བ་ངན་པ་ཇོ་ཁོ་ངན་པ་ཅིག་བརྩམས་ཞིནམ་ལས་ད་ཨ་ནི་གླིང་དཀར་སྟོད་ལུ་ཁོ་གིས་དང་པ་ར་ཁོ་རའི་གི་དམག་འདི་བཙུགས། དམག་འདི་དྲངས་ཞིནམ་ལས་དེ་ལས་ལ་ལུ་གིས་ཡར་གྱི་རྒྱབ་ཐོན་ལ་ལུ་གིས་མར་གྱི་རྒྱབ་ཐོན་པའི་སྒང་ལས་ད་གླིང་དཀར་སྟོད་ལུ་ནང་འཁྲུག་འོང་ནི་གི་གདོང་ཁ་ཁར་ལྷོད་སོ་ནུག་སྨ་རེ་ཟེར། ནང་འཁྲུག་འོང་ནི་གི་གདོང་ཁར་ལྷོད་སོ་ནུག་ཟེར། ད་ཨིན་ཟེར་ཅི་རུང་ར་ད་དེ་ལུ་ད་ཏེ་ཁྱོད་འདྲོག་དགོཔ་མེད། ད་ལྟོ་ཐབས་ཤེས་འདུག་ཟེར། དེ་འབད་ནི་འདི་གིས་ཁྱོད་དེ་སྦེ་དེ་ནང་ལུ་དེ་ལས་ཏེ་ག་དེ་གུ་ཡངས་ཀྱི་ངང་ལུ་སྦེ་ཁྱོད་བག་ཕེབས་ཏེ་གི་སྦེ་མ་བཞུགས་པར་ཁྱོད་ཀྱིས་ད་ལྟོ་སྤྲུལ་པ་ཅིག་བསྐྱེད་ཞིནམ་ལས་ད་ཕར་ཨ་ནི་ཨ་མི་སྒོམ་པ་ར་ཛ་གི་སྒྲུབ་ཁང་གི་ནང་ན་ལུ་སོང་ཟེར། ད་ཨ་ནི་ནང་ལུ་དེ་ལས་ཏེ་ཁྱོད་ཀྱིས་སྤྲུལ་པ་སྟོན་ཞིནམ་ལས་དེ་ལས་ཨ་ནི་ཨ་མི་སྒོམ་པ་ར་ཛ་འདི་ཁོ་ར་གིས་ར་ཁོ་རའི་གི་བྱག་ཕུག་གི་ནང་ན་ལུ་དེ་ལས་ཏེ་ཤི་ཤིཝ་ཨིནམ་ད་ཨ་ནི་སྦེ་བཟོ་སྟེ་གི་སྦེ་སྡོད་ཟེར། ད་དེ་ལས་ཏེ་ཁྲོ་ཐུང་གི་ལག་པ་ལས་ལེན་མི་གི་གཡང་གི་རྒྱལཔོ་འདི་དང་ཨ་ནི་གཏད་རྒྱ་གཉིསཔོ་འདི་ད་ ད་ཨ་ནི་ཨ་མི་སྒོམ་པ་ར་ཛ་ཤི་ཤོར་གྱི་ཏེ་རོ་འདི་གི་སྦོ་ལོགས་ཁ་ལས་མར་ལུ་ད་ཨ་ནི་སྦེ་དེ་ལས་ཏེ་བཞག་ཟེར། ད་དེ་ལས་ཕྱི་ཁ་ལས་ཁ་ཙ་ཁ་ཉིནམ་ཁྱོད་ར་གིས་རྫུ་འཕྲུལ་སྟོན་ཏེ་གི་སྦེ་བཞག་མི་གི་རྡོ་འདི་ཨ་ནི་མཚམས་ཀྱི་ཐོ་ཨིན་མི་གི་ཁུངས་སྦེ་ད་ཨ་ནི་སྦེ་བཞག་ཟེར། དེ་ལས་ཏེ་བྱག་འདི་ནང་ལུ་དེ་ལས་ཏེ་ཆུང་ཀུ་ཅིག་ཧོ་ཀོ་ཆུང་ཀུ་ཨ་ལུ་བཟུམ་ཅིག་འབད་བ་ཅིན་མི་སྦོམ་མ་ཐལ་རུང་ཨ་ལུ་ཆུང་ཀུ་གི་ཨ་ནི་བཟུམ་གྱི་ཐལ་ཡི་གི་ཏེ་ཧོ་ཀོ་ཨ་ནི་སྦེ་སྟོན་བཞག་ཟེར། ཕྱི་ཁ་ལས་བལྟ་བ་ཅིན་ནང་ལུ་མཐོངམ་སྦེ་ད་ཨ་ནི་སྤྲུལ་པ་ཨ་ནི་སྦེ་སྟོན་ཏེ་བཞུགས་ཟེར། ཁྲོ་ཐུང་འདི་གིས་ད་ད་ལྟོ་ར་ཁོ་ཡང་བློ་མ་བདེ་བར་ད་ཨ་ནི་ཕི་ནང་ལུ་བལྟ་བར་འགྱོ་ནི་གི་རྩིས་འདུག་སྨ་རེ་ཟེར། ད་དེ་ལས་ཏེ་ཁྲོ་ཐུང་གིས་ལུ་དེ་ལས་ཏེ་སྤྲུལ་པ་དང་དེ་ཚུ་ཡང་ཨ་ཙི་རེ་སྤྲུལ་ཚུགསཔ་མས་པ། ཁྲོ་ཐུང་གིས་ཁོ་ལུ་ནུས་པ་ཅིག་འདུག། ད་ཨ་ནི་ནང་ལུ་སྒྱུ་མ་སྤྲུལ་པ་སྟོན་ཏེ་གི་སྦེ་སྒྱུ་མ་རྐྱབ་སྟེ་གི་སྦེ་ཏེ་འགྱོ་ནི་གི་གདོང་ཁ་ཁར་ཁྲོ་ཐུང་གིས་ཏེ་འབད་དེ་སྨ་རེ། ད་དེ་ལས་ཨ་ནི་ཁྲོ་ཐུང་གིས་སྒྱུ་མ་སྟོན་སྤྲུལ་པ་སྟོན་ཏེ་གི་སྦེ་ཨ་ལུ་ལུ་སྤྲུལ་ཏེ་གི་སྦེ་བྱག་གི་ནང་ན་ལུ་འཛུལ་འོང་ནི་གི་རྩིས་རྐྱབ་སྟེ་ཨ་ནི་ལུ་དེ་ལས་ཏེ་ཁྲོ་ཐུང་གིས་ཨ་ལུ་ལུ་སྤྲུལ་མི་འདི་དེ་ལས་ལོག་སྟེ་གི་སྦེ་ཁྲོ་ཐུང་ཁོ་ར་སྤྲུལ་ལུ་སྤྲུལ་མ་ཚུགས་མི་གི་དེ་ལས་ཏེ་བྱིན་གྱིས་བརླབས་ཏེ་གི་སྦེ་ཨ་ནི་སྦེ་བཞག་ཟེར། དེ་ལས་ཏེ་ཨ་ནི་ཁྲོ་ཐུང་གི་ཁ་གཟུགས་ལུ་དངོས་སུ་གདོན་ཞུགས་ཏེ་འདུག་ཟེར། ཨ་ནི་འདི་ཚུ་ཐབས་དང་གནས་སྐབས་བསྟུན་ཏེ་གི་སྦེ་ཏེ་ཕར་བཅུག་བཏང་ཕར་བཏོན་བཏང་ནི་གི་ཐབས་ཤེས་སྒྲིག་དགོ་པས་སྨ་རེ་ཟེར། དེ་མེན་པ་ཅིན་ཁྲོ་ཐུང་གིས་ཨ་ནི་རྐྱེན་འདི་གིས་སྦེ་གླིང་དཀར་སྟོད་ཀྱི་སྡེ་ཚན་གྱི་ནང་ན་ལུ་ནང་འཁྲུག་བཟོ་ནི་གི་ཉེན་ཁ་འདུག་གོ་ཟེར། ད་དེ་ལས་དོ་རུང་དེ་ནང་ལུ་དེ་ལས་ཏེ་ཨ་ནི་ག་ཅི་ལོ་མནོ་ས་ཨ་ནི་ཡར་མགུ་ལས་ཨ་ནི་ཧོར་དང་བྱང་འདི་ཚུ་དང་དམག་རྐྱབ་ད་ལུ་རྙོག་ཆུ་ལོ་རྗེ་ཆུ་ལོ་ཟེར་ལེ་ཤ་ར་བྱིན་ནི་འདུག་པ་སྨོ་ལགས། དྲན་པ་མེདཔ་བཟོ་ནི་གི་རིགས་དང་ཨ་ནི་ཚུ་ཨ་ནི་ཚུ་ཡོད་དོ་མས། དེ་ཚུ་ད་ལྟོ་ཁྲོ་ཐུང་ལུ་བྱིན་མི་དགོ། ད་ལྟོ་དེ་ཚུ་གི་དུས་ལུ་མ་བབ་ཟེར། དུས་ལུ་མ་བབ་པས་ཟེར། ད་དེ་ལས་ཨ་ནི་སྦེ་འབད་ཞིནམ་ལས་ཐབས་ཤེས་ཀྱིས་བསྟུན་ཏེ་གི་སྦེ་ད་ཁྲོ་ཐུང་གིས་གླིང་ལུ་དེ་ལས་ད་ཨ་ནི་དམག་འདི་ཚུ་བཤམས་ཏེ་གི་སྦེ་དམག་མ་རྐྱབ་ནི་གི་དེ་ལས་བཀའ་བསྒོ་དམ་བཞག་འདི་ཚུ་དེ་ལས་ཏེ་མནའ་འདི་ཚུ་ད་ཨ་ནི་སྦེ་བསྐྱལ་དགོ་པས་སྨ་རེ་ཟེར། དེ་མེན་པ་ཅིན་ཁྲོ་ཐུང་འདི་གིས་སེམས་དགྲ་རུ་བཟུམ་སྦེ་སྤྲོ་སྟེ་གི་སྦེ་དེ་ལས་ཏེ་ཡར་ཡར་མར་མར་ད་ཨ་ནི་བཟུམ་སྦེ་སྤྲོ་ནི་གི་ཉེན་ཁ་འདུག་སྨ་རེ་ཟེར། ད་ཁྲོ་ཐུང་གིས་ནམ་ར་འབད་རུང་ཁོ་གི་ལཱ་འདི་དེ་ལས་ཨ་ནེམ་ཅིག་རྒྱལ་ཁབ་རྒྱལ་ཁབ་ཀྱི་ནང་ན་དེ་ལས་ཏེ་སྡེ་ཚན་སྡེ་ཚན་གྱི་ནང་ན་དེ་ལས་ཏེ་བཟའ་ཚང་གི་ནང་ན་ཕམ་སྤུན་ཆ་གི་ནང་ན་ལུ་ཏེ་དགྲ་རུ་སྤྲོ་སྟེ་སྤྲོ་སྟེ་གི་སྦེ་ཕུང་དང་སྲི་ཟེར་བ་ཅིག་བཟོཝ་ཨིན་པས། དེ་འབད་ནི་འདི་གིས་ཁོ་བསྒྲལ་རུང་ཨིན་པས། ཨིན་རུང་ར་ཁོ་ཐེངས་མ་གཅིག་པོ་བསྒྲལ་བཏང་རུང་མི་བཏུབ་ཟེར། མ་འོངས་པ་ནང་ལུ་རྫོང་ཆེན་12ལོ་ཟེར་མི་འདི་ཚུ་གཏན་ལ་ཕབ་པའི་གི་སྐབས་ལུ་ཏེ་ཁྲོ་ཐུང་འདི་ཁྱོད་ཀྱི་ཕྲིན་ལས་སྒྲུབ་པའི་གི་གྲོགས་སྦེ་ཏེ་དགོ་ར་དགོ་མི་ཅིག་ཨིན། ཁྱོད་རའི་གི་ཨ་ཁུ་ཨིན་པས། ཕྲིན་ལས་སྒྲུབ་པའི་གྲོགས་སྦེ་དགོ་མི་ཅིག་ཨིན། དེ་འབད་ནི་འདི་གིས་ཨ་ནི་འདི་ཚུ་ཁྱོད་ཀྱི་སེམས་ཁར་བཞག་ཟེར། ཁོ་གི་ལཱ་འདི་ཚུ་བྱ་བ་འདི་ཚུ་ཏེ་གང་མེད་གུ་མེད་འབད་བའི་སྐབས་ལུ་དེ་ལས་ཁོ་རའི་གི་ཁྲིམས་འདི་ལུ་རྒྱལ་ཁབ་ཀྱི་ཕོག་ཕོག་པའི་གི་ཁྲིམས་དེ་ལས་ཏེ་གྲོགས་འབད་ནི་འདི་ཚུ་ཨ་ནི་དུས་ཐོག་དུས་ཐོག་ལུ་ཀྲིག་ཀྲི་ཀྲིག་ཀྲི་སྦེ་ད་ཨ་ནི་སྦེ་འབད་ཟེར། ཏེ་ཁྲིམས་དང་འགལ་བ་ཅིན་དེ་ལས་ཏེ་ཁྲིམས་ཀྱི་ཐོག་ལུ་ར་ཚར་གཅིག། དེ་ལས་ཏེ་ལེགས་ཤོམ་འབད་བ་ཅིན་དེ་གི་ཐོག་ལུ་ར་གཟེངས་ཏེ་དེ་གིས་སྦེ་ཏེ་འབད་ཟེར། ད་སྲོག་ལུ་འདི་མ་ཐུགཔ་ཅིག་སྦེ་ར་འབད་དགོ་ཟེར། མ་འོངས་པ་ནང་ལུ་ཁྱོད་ལུ་མཁོ་འོང་ཟེར། ཨིན་རུང་ཁྲོ་ཐུང་གི་ལཱ་འདི་རྩ་དང་སྤུ་ལས་ར་ལེགས་ཤོམ་མེད་པས། དེ་འབད་ནི་འདི་གིས་ཁོ་ར་རྒྱལ་པོའི་གི་རྒྱུད་པ་ཨིན་རུང་འབྲུག་པའི་གི་གདུང་ཨིན་རུང་ཏེ་རྒྱལ་ཁབ་ཀྱི་ཁྲིམས་དང་འགལ་བ་ཅིན་ཏེ་ཕོག་ཕོག་པའི་ཁྲིམས་འདི་ཨིན་ཅི་མིན་ཅི་བཏང་ར་བཏང་ཟེར། སྲོག་ལུ་མ་ཐུགཔ་ཅིག་སྦེ་ཏེ་འབད་དགོ་ཟེར། མ་འོངས་པ་ནང་ལུ་ཁྱོད་ར་མཁོཝ་ཨིན་ཟེར་གྱི་ལོ་རྒྱུས་འདི་གི་གླུ་འདི་ཚུ་ད་ཨ་ནི་སྦེ་གནང་ཡི་ཟེར་ཨིན་པས་ལགས། ད་ཨ་ནི་འདི་ཚུ་ཚའོ་ཇོ་རུ་ཁྱོད་ཀྱི་ཁྱོད་ཀྱི་ཐུགས་ལུ་ཨ་ནི་བསྣམ་དགོ་སྨ་རེ་ཟེར་མི་གི་ད་ཨ་ནི་ལུང་བསྟན་ཨ་ནི་ཐུགས་རྗེ་ཅན་གྱིས་ཏེ་གཡུའི་སྦྱངམ་ཅིག་ལུ་སྤྲུལ་ཏེ་གི་སྦེ་གནང་མི་གི་ལུང་བསྟན་འདི་དེ་ལས་ཏེ་ཇོ་རུ་འདི་གིས་ཏེ་རྣ་བའི་རྩ་བ་ལས་ཕར་ཐོས་ཅིན་དེ་ལས་ཏེ་ཇོ་རུ་འདི་གིས་དུས་ཐོག་ལས་ར་དེ་ལས་རྫུ་འཕྲུལ་ཅིག་སྟོན་མི་ཤོང་ཅིག་འདི་ནཱ་གཞན་གྱིས་ཧ་མ་གོ་ནི་གི་དོན་དག་ལུ་ཏེ་ཁོ་རའི་གི་ཡུམ་འདི་གི་རྩ་བ་ཨ་རྟག་ག་ཨིནམ་སྦེ་བཞག་སྦེ་འབད་ཤོང་། ཏེ་རྫུ་འཕྲུལ་ཅིག་གིས་སྦེ་ད་ཨ་ནི་སྤྱི་ཕུ་བྲག་ཟེར་མི་འདི་ནང་ལུ་དེ་ལས་ཏེ་ཕེབས་སྦེ་ཤོང་། ཏེ་དང་པ་ར་བྱ་ཅིག་ལུ་སྤྲུལ་ཏེ་གི་སྦེ་ད་ཨ་ནི་བྱ་གི་ལོགས་ལུ་ཏེ་བབས་ཏེ་གི་སྦེ་སྡོད་ཅི་ཟེར་ཨིན་པས་ལགས། ཁྲོ་ཐུང་འདི་ག་དེ་སྦེ་ཐོན་ག་ག་དེ་སྦེ་འབད་འོང་ག་ཟེར་བལྟ་ནི་གི་དོན་དག་ལུ། ད་དེ་ལས་ཏེ་དེ་ཚེ་གི་ཉིནམ་འདི་ལུ་ཏེ་ཁྲོ་ཐུང་འདི་ཧེ་མ་ལས་དོགས་པ་ཡོད་པའི་ཁར་ལུ་དེ་ཚེ་ལུ་འདི་ཏེ་ཁོ་དོགས་པ་ཐེབས་ར་ཤར་ཅི་ཟེར་མས། ཝའི་དེ་ཚེ་འོང་མི་འདི་ཐད་རི་བ་རི་ར་ཨ་མི་སྒོམ་པ་ར་ཛ་འདི་ཨིན་ན་སྨོ་ཟེར། བློ་གཅིག་འདི་རྩ་ལས་མ་བདེ་ཟེར། ད་ཨམ་བི་སྒོམ་པ་ར་ཟི་འདི་ལུ་རྫུ་འཕྲུལ་འདི་མེད་ཟེར། ཁོ་ལུ་གཏན་ཏེ་རྫུ་འཕྲུལ་མིན་འདུག་མས། མཐུ་དང་འདི་ཚུ་ནུས་པ་ཡོད་ཟེར་ཅི་རུང་ར་རྫུ་འཕྲུལ་འདི་མེད་ཟེར། དེ་ལས་ད་ཇོ་རུ་གི་སྤྲུལ་པ་ཨིན་ཟེར་བ་ཅིན་ཇོ་རུ་འདི་ལུ་དེ་ལས་ཏེ་རྫུ་འཕྲུལ་ཡོད་པའི་གི་ལོ་རྒྱུས་འདི་ད་ལྟོ་ཏེ་རྩ་དང་སྤུ་ལས་ར་ཏེ་མ་གོ་ཟེར། ད་ག་ཅི་ཟེར་མི་འདི་ཨིན་ན་སྨོ་ཟེར་ཁོ་ཡང་བློ་གནམ་མེད་ས་མེད་ཐེ་ཚོམ་ཅིག་ཟ་སྟེ་གི་སྦེ་དེ་ལས་འབད་ཞིནམ་ག་དེ་སྦེ་ཨིན་རུང་ར་ཨ་མི་སྒོམ་པ་ར་ཟི་འདི་ག་དེ་སྦེ་ཡོད་ག་ཟེར་ཚར་ཅིག་བལྟ་བར་འགྱོ་དགོ་ནི་མས་ཟེར་ཞིནམ་ད་དེ་ལས་ཏེ་ཁྲོ་ཐུང་འདི་གིས་ག་ལུ་ཡང་མ་སླབ་པར་ཁུ་སིམ་སི་སྦེ་ད་ཧ་ཕི་ནང་ལུ་བལྟ་བར་སོང་ཡི་ཟེར་ཨིན་པས་ལགས། ཕར་བལྟ་བར་སོངམ་ད་འབད་བ་ཅིན་ཏེ་བྱག་ཕུག་འདི་གི་ཨ་རྟག་གི་སྒོ་འདི་སྒྲུབ་ཁང་འདི་སྒོ་ཕྲང་སྟེ་གི་སྦེ་འབད་ཞིནམ་ཏེ་དེ་ལས་ཏེ་ཕར་མར་ལས་སྦེ་བལྟ་བར་སོང་སོངམ་མས་ལགས། ཏེ་ཐག་རིང་ས་ལས་སྦེ་མར་ལས་སྦེ་བལྟཝ་ད་འབད་བ་ཅིན་ཕར་བྱག་ཕུག་འདི་གི་རུ་ནང་ན་ལས་ཏེ་སྒྲུབ་ཁང་འདི་གི་ནང་ན་ལས་དུ་པ་འདི་ཚུ་ཏེ་ཧོ་ཆུར་ཆུར་བཏང་སྟེ་གི་སྦེ་ཏེ་དུ་པ་འདི་ཨ་ནི་སྦེ་ཐོན་སྡོད་ནུག་ཟེར་ཨིན་པས་ལགས། ཏེ་ཁྲོ་ཐུང་ཨ་མི་སྒོམ་པ་ར་ཟི་འདི་ཏེ་ཕར་ཡོདཔ་འདྲས་ཟེར་མནོ་སྟེ་གི་སྦེ་ཏེ་རིམ་པ་བཞིན་དུ་ཏེ་བྱག་ཕུག་འདི་གི་ཏེ་སྦོ་ལོགས་ཁར་སོང་སྦེ་བལྟཝ་ད་འབད་བ་ཅིན་དེ་ལས་ཏེ་དེ་ནང་ལུ་རྡོ་སྦོམ་ཅིག་གིས་ཏེ་བྱག་ཕུག་འདི་གི་སྒོ་འདི་བཅད་སྦེ་མཚམས་མི་གི་ཐོ་ཨིན་མི་གི་ཁུངས་སྦེ་ད་ཨ་ནི་སྦེ་དེ་ལས་ཏེ་མཚམས་ཐོ་ཅིག་བཀལ་སྦེ་ད་ཨ་ནི་སྦེ་བཞག་འདུག་ཟེར་ཨིན་པས་ལགས། དེ་བརྒལ་ཏེ་གི་སྦེ་མི་ཚུ་འོང་ཐངས་མི་ཆོག་ལོ་ཟེར་གི་ཏེ་མཚམས་ཐོ་འདི་ཚུ་བཀལ་སྦེ་ཨ་ནི་སྦེ་བཞག་འདུག་ཟེར་ཨིན་པས་ལགས། ད་དེ་ལས་ཏེ་ནཱ་ཏེ་སྦེ་བྱག་འདི་ནང་ལས་ཕར་བལྟཝ་ད་འབད་བ་ཅིན་ཏེ་ནང་ན་འབད་བ་ཅིན་མ་ཐེ་ཨ་ནི་ཏེ་ལྷ་གི་སྦེ་དོང་པེ་པེ་བཟུམ་སྦེ་དེ་ལུ་ཧོ་ཀོ་གཉིས་འདུག་ཟེར་ཨིན་པས་ལགས། ད་དེ་ལས་ཁོ་གིས་ཨ་ནཱ་ལས་ཕར་སྦེ་ཕར་ད་ཡིབ་བལྟ་དོ་མས། ཁྲོ་ཐུང་གིས་ཡིབ་བལྟཝ་ད་འབད་བ་ཅིན་ད་ཏེ་དོང་ཕུག་འདི་ནང་ལས་ཕར་ལུ་ཕར་བལྟཝ་ད་ལུ་དོང་ཕུག་ཨིན་ན་བྱག་ཕུག་གི་ནང་ན་ལུ་ག་ར་ཕྱི་ཟེར་ནང་ཟེར་སྦེ་མཐོང་མས་ཟེར་ཨིན་པས། བྱག་གི་ནང་ན་ལུ། ཏེ་ནཱ་ཏེ་སྦེ་བལྟཝ་ད་འབད་བ་ཅིན་ཨམ་བི་སྒོམ་པ་ར་ཟི་འདི་དེ་ལས་ཏེ་འགུམ་ཅི་སྦེ་དེ་ལས་མགུ་ཏོ་ཡང་མར་ད་བཏོན་སྦེ་འབད་ཞིནམ་དེ་ལས་ཏེ་ཤི་སོ་ལོ་ཟེར་ཨིན་པས་ལགས། ཁོ་གིས་བལྟཝ་ད་ལུ་ཤི་སོ་བཟུམ་སྦེ་ད་ཨ་ནི་སྦེ་མཐོང་སྡོད་ནུག་ཟེར་ཨིན་པས་ལགས། ད་དེ་ལས་ནཱ་ཏེ་སྦེ་དོ་རུང་ཝའེ་ག་དེ་སྦེ་ཨིན་ན་མནོ་བལྟཝ་ད་འབད་བ་ཅིན་ཨ་ནི་ཁ་ཙ་དེ་ཚེ་ཁྲོ་ཐུང་ལས་ལན་འབག་མི་གི་དེ་ལས་ཏེ་དབྱུག་པ་འདི་དང་གཡང་གི་རྒྱལཔོ་གཉིསཔོ་འདི་ད་ཨ་ནི་ཁོ་གི་ཟུར་ཁ་ལས་མར་བཀལ་བཞགཔ་སྦེ་མཐོང་ཅི་ཟེར་ཨིན་པས་ལགས། ད་དེ་ལས་ཁྲོ་ཐུང་གནམ་མེད་ས་མེད་སེམས་དགའ་ར་ཡི་ཟེར་ཨིན་པས། ཁོ་ནི་ཤི་སོ་ལོ། ད་ངེ་གི་གཡང་གི་རྒྱལཔོ་འདི་དང་རྟ་ལྕག་གཉིསཔོ་འདི་ཕར་བཞག་ནུག། ད་ང་འདི་མཐུ་འབག་དགོ་པས་ཟེར་མནོ་སྟེ་གི་སྦེ་ཕར་འཛུལ་བལྟཝ་ད་འབད་བ་ཅིན་ཁྲོ་ཐུང་མི་སྦོམ་འབད་ནི་འདི་ཁོ་གི་གཟུགས་འདི་ཕར་རྩ་དང་སྤུ་ལས་ར་མི་ཐལ་ཟེར་ཨིན་པས་ལགས། ད་ཁྲོ་ཐུང་འདི་ལུ་རྒྱུ་མ་རྐྱབ་ཤིང་འདི་འདི་གིས་དེ་ལས་ཏེ་སྤྲུལ་བསྒྱུར་ཨ་ཙི་ཙི་ཡོད་དོ་མས། དེ་ལས་ཁྲོ་ཐུང་གིས་ཨ་ལུ་ཆུང་ཀུ་གི་གཟུགས་ལུ་སྤྲུལ་ཞིནམ་སྦེ་བྱག་ཕུག་འདི་གི་ནང་ན་ལུ་ད་ཨ་ནི་སྦེ་འཛུལ་ཕར་ལྷོདཔ་ད་འབད་བ་ཅིན་ག་ཏེ་མིན་ནུག་ཟེར་སྨོ་ལོ། ཕར་ནཱ་ཏེ་ཕར་ནང་ན་ལྷོདཔ་ད་འབད་བ་ཅིན་རྟ་ལྕག་འདི་དང་གཡང་གི་རྒྱལཔོ་གཉིསཔོ་འདི་ཕར་མ་པ་ལས་ར་མིན་འདུག་ཟེར་མས། མ་མཐོང་ཟེར་ཨིན་པས་ལགས། ཏེ་ཁྲོ་ཐུང་གིས་མནོ་བསམ་བཏང་ཡི་ཟེར་མས། ཡ་ག་ཅི་ཨིན་ན་ཨིན་པས་ཏེ་འཁྲུལ་ན་ཡང་ཅིན་མ་ཅིན་ང་ཨ་ལུ་གི་གཟུགས་ལུ་སྤྲུལ་ནི་འདི་གིས་ཨ་ལུ་གི་མིག་ཏོ་གིས་སྦེ་ཏེ་མ་མཐོངམ་ཨིནམ་འདྲས་ཟེར་ཨ་ནི་མནོ་བསམ་བཏང་སྟེ་གི་སྦེ་འབད་ཞིནམ་ཝའེ་ག་དེ་སྦེ་ཨིན་ན་ཟེར། དེ་ལས་ཏེ་མིག་ཏོ་འདི་ཨ་ལུ་གི་མིག་ཏོ་འབད་ནི་གིས་མ་མཐོངམ་མས་ཟེར་ཞིནམ་དེ་ལས་དོ་རུང་ཁྲོ་ཐུང་གིས་སྤྲུལ་པ་ཅིག་སྟོནམ་ཨིན་པས་ཟེར་མས། སྤྲུལ་པ་འདི་སྟོན་མི་ཤུལ་དེ་ལས་ཏེ་མགུ་ཏོ་འདི་གཟུགས་འདི་ཨ་ལུ་གི་གཟུགས་སྦེ་མགུ་ཏོ་འདི་ཁྲོ་ཐུང་ཁོ་རའི་གི་མགུ་ཏོ་འདི་སྦེ་འབད་ཞིནམ་ཏེ་ནཱ་དེ་སྦེ་དེ་ལས་ཕར་བལྟཝ་མས་ཟེར་མས། ག་དེ་སྦེ་བལྟ་ས་ཟེར་ཅི་རུང་ར་ཕི་ནང་ལུ་མེ་གིས་འཚིག་པའི་གི་ཤུལ་ཆུ་གིས་དེ་ལས་འབག་པའི་གི་ཤུལ་ཨ་ནི་མ་གཏོགས་ཅིག་ལུ་གཞན་ཨ་མི་སྒོམ་པ་ར་ཟེ་གི་རོ་དང་དེ་ལས་ཏེ་ཅ་ལ་འདི་ཚུ་ག་ནི་མིན་འདུག་ཟེར་ཨིན་པས་ལགས། ཏེ་ཁོ་ཁྲོ་ཐུང་ཨ་ནི་སྦེ་སྡོད་སྡོདཔ་ད་ར་ད་ཅི་ཨ་ནི་ཐུགས་རྗེ་ཅན་གྱི་ལུང་བསྟན་དོ་བཟུམ་སྦེ་ད་དེ་ལས་ཏེ་ཇོ་རུ་འདི་གིས་ཁྲོ་ཐུང་གི་རྫུ་འཕྲུལ་འདི་ཁོ་ར་གིས་སྤྲུལ་མི་འདི་ཕར་བཤིག་བཏང་མ་ཚུགས་པའི་གི་བྱིན་གྱིས་བརླབས་ཏེ་གི་སྦེ་བཞག་ཅི་ཟེར་ཨིན་པས་ལགས། ཁྲོ་ཐུང་ཨ་ལུ་ཆུང་ཀུ་གི་གཟུགས་འདི་ལས་ཕར་བཤིག་མ་ཚུགས་པར་ཏེ་རྫུ་འཕྲུལ་འདི་རྩ་དང་སྤུ་ལས་ར་ཕར་བཤིག་མ་ཚུགས་པའི་གི་བྱིན་གྱིས་བརླབས་ཏེ་གི་སྦེ་ད་ཨ་ནི་སྦེ་ར་བྱག་ལུ་སྤྲུལ་བཞུགསཔ་ད་ལུ་ད་དེ་ལས་སྡོད་སྡོདཔ་ད་ར་དེ་ལས་ཏེ་ཁྲོ་ཐུང་འདི་སེམས་ཁ་ལས་མར་དོ་རུང་གནམ་མེད་ས་མེད་འཇིགས་སྐྲག་བསམ་གྱིས་མི་ཁྱབ་པ་ཅིག་སྐྱེས་ཅི་ཟེར་ཨིན་པས་ལགས། བྱག་ཕུག་གི་ཕྱི་ཁ་ལས་ཡིབ་བལྟཝ་ད་ཨ་མི་སྒོམ་པ་ར་ཟེ་གི་རོ་འདི་མཐོང་། དེ་ལས་ཏེ་དབྱུག་པ་འདི་དང་གཡང་གི་རྒྱལ་པོ་འདི་མཐོང་། ཕར་ནང་ན་ལྷོདཔ་ད་དེ་ལས་ཏེ་ག་དེ་ག་ནི་ཡང་མ་མཐོང་པའི་ངང་ལས་ཁྲོ་ཐུང་གནམ་མེད་ས་མེད་འདྲོག་སྟེ་གི་སྦེ་སེམས་ཁ་ལུ་དོགས་པ་ཅིག་ཟ་ཟེར་མས། ཡ་ཝའི་ཟེར་ང་འདྲེ་དང་གདོན་གྱིས་སྦེ་འཁྱིད་དེ་གི་སྦེ་ལམ་ཨ་ནི་སྦེ་འཁྱིད་དེ་གི་སྦེ་ནཱ་ བསྐྱལ་དཔ་མེན་ན་སྨོ་ཟེར། ད་འདི་ནང་ལུ་སྐྱོན་ཅིག་འདི་འདུག་ར་འདུག་སྨ་རེ་ཟེར། ཕྱི་ཁར་ཐོན་དགོ་པས་ཟེར་མནོ་བསམ་བཏང་སྟེ་གི་སྦེ་ད་དེ་ལས་ཕྱི་ཁར་ཐོན་ནི་སྦེ་ཟེར་བ་འབད་ཅིན་མགུ་ཏོ་འདི་སྦོམ་སྦེ་ཡོད་ནི་འདི་གིས་ཁོ་ར་ཨ་སྟག་གི་མགུ་ཏོ་བཟུམ་སྦེ་ཡོད་ནི་འདི་གིས་དེ་ལས་ཏེ་ཕར་ཐོན་མ་ཚུགས་ཟེར་མས། མགུ་ཏོ་འདི་རྩ་ལས་ཐོན་མ་ཚུགས་ཟེར་མས། ད་དེ་ལས་ཏེ་དོ་རུང་ལོག་སྟེ་གི་སྦེ་ཁོ་གི་མགུ་ཏོ་ཨ་ལུ་གི་མགུ་ཏོ་སྦེ་ཆུང་ཀུ་སྦེ་སྤྲུལ་ཏེ་སྦེ་སྔགས་རྐྱབ་ག་དེ་སྦེ་འབད་ཟེར་ཅི་རུང་ར་དེ་ལས་ཇོ་རུ་འདི་གིས་བྱིན་གྱིས་བརླབས་བཞག་ནི་འདི་གིས་དེ་ལས་དེ་ལས་ཕར་རྩ་དང་སྤུ་ལས་ར་མགུ་ཏོ་ཆུང་ཀུ་སྦེ་དེ་ལས་འགྱུར་མ་ཚུགས་ཟེར་ཨིན་པས་ལགས། ད་དེ་ལས་ཏེ་ག་དེ་སྦེ་ཧོ་ཁོང་ནང་ལས་སྦེ་ཡར་ལྟ་རྐྱབ་འབད་ཟེར་ཅི་རུང་ར་རྩ་དང་སྤུ་ལས་ར་ཕར་ཐོན་མ་ཚུགས་པར་དེ་ལས་ཏེ་ག་ཅི་འབདཝ་དྲག་ག་གུ་ཅི་འབདཝ་དྲག་ག་མ་ཤེས་པར་དེ་ལས་ཁོ་རའི་གི་ལྷ་རྟ་མགྲིན་འདི་ལུ་གསོལཝ་བཏབ་ས་ཟེར་ཅི་རུང་ར་དེ་ལས་ཏེ་གླགས་རྩ་དང་སྤུ་ལས་ར་ཁེལ་མ་ཚུགས་ཟེར་མས། དེ་ལས་ཏེ་ག་ཅི་འབདཝ་དྲག་ག་མ་ཤེས་པར་ཨ་ནི་སྦེ་སྡོད་པའི་གི་བར་ན་ཀོ་ལུ་ར་དེ་ལས་ཏེ་ཇོ་རུ་འདི་གིས་ད་རེས་དེ་ལས་ཏེ་སྒོ་ཡི་རྩ་བར་འོང་སྦེ་འབད་ཞིནམ་ཇོ་རུ་འདི་གིས་སྐད་ཅིག་རྐྱབ་ད་ཡི་ཟེར་ཨིན་པས་ལགས། ཇོ་རུ་འདི་གིས་ཡ་ཟེར། བདུད་སྒོམ་པ་ཨ་ནི་སྒམ་པོ་ར་ཛ་འདི་བཏུལ་བའི་གི་བྱག་ཕུག་འདི་ནང་ལུ་གཟུགས་ཅན་གྱི་མི་འདི་ཕར་བཞག། གཟུགས་མེད་ཀྱི་ལྷ་དང་འདྲེ་བྱག་འདི་གི་ནང་ན་ལུ་མི་ཐལ་ཟེར་ང་མནོ་བསམ་བཏང་སྡོད་སྡོདཔ་ཨིན་ས། ད་རེས་ཝའི་བྱག་འདི་གི་ནང་ན་ལུ་རྟ་ཅིག་འདུག་པ་ཡ་ཟེར། ཨ་ནི་སྦེ་སླབ་མས་ཟེར་མས། རྟ་ཅིག་འདུག་པ་ཡ་སྨོ་ཟེར། ལྷ་ཨིན་ན་འདྲེ་ཨིན་ན་ཟེར། ཨ་ནི་སྦེ་ག་ཅི་ལོ་ཨ་ནི་སྦེ་སླབ་མས་ཟེར་མས། ཝའི་ལྷ་ཨིན་ན་འདྲེ་ཨིན་ན་སྨོ་ཟེར། རྟ་ཅིག་འདུག་ཟེར། ད་ག་ཅི་ཨིན་ཟེར་ཅི་རུང་ར་ཅིག་འདི་ཨིནམ་ཐག་ཆོད་ར་ཆོད་པས་ཟེར་ཞིནམ་ད་དེ་ལས་ཏེ་ཇོ་རུ་འདི་གིས་ཏེ་སྒོ་འདི་ཨ་ཙི་ཙི་ཕར་བཤིག་བཏང་འབད་ཞིནམ་དེ་ལས་ཨ་ལུ་གི་གཟུགས་འདི་ཕར་ཐལཝ་ཙམ་ཅིག་ད་ཨ་ནི་སྦེ་བཟོ་འབད་ཞིནམ་དེ་ལས་ཏེ་ཁོ་ར་དེ་གི་ནང་ན་ལུ་ཏེ་ཇོ་རུ་འདི་ཨ་ལུ་འབད་ནི་འདི་གིས་ཁོ་རའི་གི་གཟུགས་འདི་ཐལཝ་ཅིག་སྦེ་ཕར་ཕྱེ་ཞིནམ་ཏེ་སླབ་མས་ཟེར་མས། ཝའི་ནང་ན་ར་ལྷོདཔ་ད་འབད་ཅིན་རྟ་ཡང་མེན་མས། མི་མགུ་ཏོ་སྦོམ་ཅིག་ཨིན་མས་པ་ཡ་ཟེར། ཨའོ་དེ་འདི་བདུད་ཨིན་ར་ཨིན་མས་སྨ་རེ་ཟེར། ཟ་འདྲེ་ཅིག་འདི་ཨིནམ་བཟུམ་ཅིག་ཐད་རི་བ་རི་འདུག་ཟེར། དེ་བསྒྲལ་ར་བསྒྲལ་དགོ་ནི་མས་ཟེར། པ་མི་གི་གཟུགས་ཆུང་ཀུ་ཅིག་ལུ་མགུ་ཏོ་སྦོམ་ཅིག་ར་ཨ་ལུ་གི་གཟུགས་ལུ་མི་སྦོམ་མི་གི་མགུ་ཏོ་བཀལ་སྦེ་དེ་འདི་ལྟས་ངན་ཅིག་ར་ཨིན་པས། བདུད་ཀྱི་ནང་ན་ལས་ཟ་འདྲེ་ཅིག་ལྟས་ངན་ཅིག་འདི་ཨིན་ར་ཨིན་པས། དེ་བསྒྲལ་ར་བསྒྲལ་དགོ་ནི་ཨིན་པས་ཟེར། དེ་དེ་སྦེ་བཞག་པ་ཅིན་ལྟས་ངན་ཨིན་པས་ཟེར། ད་ཨ་ནི་དེ་ལས་ཏེ་ལྕང་དཀར་ཨ་ནི་བེ་དཀར་འདི་ཏེ་ཐ་འདི་ད་ཨ་ནི་འཐུ་ཞིནམ་ཏེ་ང་བཅས་འབད་བ་ཅིན་གཡུག་མི་འདི་ཏེ་ཐ་འདི་གཡུག་འབད་ཞིནམ་དེ་ལས་ཏེ་ཁྲོ་ཐུང་གིས་ལུག་བྱིན་ནི་བཟུམ་སྦེ་ཏེ་ཐ་གིས་བརྡུང་ནི་བཟུམ་སྦེ་ཚུར་བྱུངམ་ད་ཁྲོ་ཐུང་གནམ་མེད་ས་མེད་དེ་ལས་ཏེ་འདར་སི་སི་ཐལ་འདྲོག་སྟེ་གི་སྦེ་གཟུགས་ནང་ང་གནམ་མེད་ས་མེད་གནམ་མེད་ས་མེད་བརྡབ་གསིག་རྐྱབ་སི་འབད་ཞིནམ་ལགཔ་ཆ་ཚད་འབད་འབད་འབད་ཞིནམ་ཨ་ཨ་ཟེར་ཁ་རྐྱབ་མི་ནི་ཁ་རྐྱབ་དོ་བཟུམ་སྦེ་ཇོ་རུ་ཇོ་རུ་ཟེར། ཇོ་རུ་རིན་པོ་ཆེ་ཟེར། ཁྱོད་འདྲེ་མེན་མས། ཁྱོད་ལྷ་ཡི་སྲས་ཨིན་པོ་ཟེར། ཏེ་བླ་མ་ཡི་དམ་མཁའ་འགྲོ་གསུམ་ལུ་དེ་ལས་ཏེ་ཐུགས་ལུ་ཁྲོ་བ་ཡོད་ཟེར་ཅི་རུང་ར་ཏེ་འཛིན་པ་མེད་ཟེར། དེ་འབད་ནི་འདི་ཁྱོད་བླ་མ་ཡི་དམ་མཁའ་འགྲོ་གི་སྤྲུལ་པ་ར་ངོ་མ་ར་ཨིན། དེ་འབད་ནི་འདི་གིས་ཁྱོད་ཀྱི་ཐུགས་ལུ་ཁྲོ་བ་ཡོད་རུང་འཛིན་པ་མེད། ང་ཁྲོ་ཐུང་བསད་མ་ད་ཟེར། ང་ཚེ་ཐར་བཏང་གནང་ཟེར། ད་ང་ཨ་ནི་སྦེ་ཕྱི་ག་ནི་མེད་པར་དེ་ལས་ཨ་ནི་སྦེ་སྒྱུ་མ་རྐྱབ་སྤྲུལ་པ་སྟོན་ཨ་ནི་སྦེ་བཟོ་སྦེ་ད་འདི་ཕར་ཤི་མ་ཚུགས་པར་དེ་ལས་མགུ་ཏོ་ཨ་ནི་སྦེ་ཡོད་ཟེར། ད་སྒྱུ་མ་འདི་ག་དེ་སྦེ་འབད་ནི་ཨིན་ན་མ་ཤེས་པར་ད་ཨ་ནི་སྦེ་དེ་ལས་ལུས་ཡོད། གཟུགས་བྱག་ཕུག་ལས་ཐར་སོ་ཟེར་ཅི་རུང་ར་ཏེ་མགུ་ཏོ་ཧོ་ཁོག་ནང་ལས་ཐར་མ་ཚུགས་པར་ཨ་ནི་སྦེ་ང་ཁྲོ་ཐུང་ལུས་ཏེ་གི་སྦེ་ཡོད་ཟེར། ཨིན་རུང་ར་ཁྱོད་ཇོ་རུ་ནཱ་ཕན་མི་འདི་ཨ་ཁུ་ང་རའི་གི་བསོད་བདེ་བསོད་ནམས་ཅིག་ཨིན་པས་ཟེར། ང་ཨ་ནི་སྦེ་འདི་ནང་ལུ་སྟབས་མ་བདེ་བར་གནམ་མེད་ས་མེད་ནཱ་ལྟོ་སྡོད་པའི་གི་བར་ན་ཀོ་ལུ་ར་ངེ་གི་ཚའོ་ཇོ་རུ་ཁྱོད་ནཱ་ཕན་མི་འདི་ཨ་ཁུ་ང་རའི་གི་བསོད་བདེ་བསོད་ནམས་ཆེ་ཡི་གི་རྟགས་ཨིན་པས་ཟེར། ད་ཁྱོད་ཀྱིས་ངེ་གི་སྲོག་འདི་སྐྱབས་དགོ་ཟེར། ཁྱོད་ཀྱིས་ང་ལུ་སྐྱབས་དང་མགོན་མཛད་དགོ་ཟེར། སྐྱབས་སྐྱབས་ཟེར། ཚེ་སྐྱབས་སྲོག་སྐྱབས་ཟེར། ད་ཨ་ནི་བཟུམ་སྦེ་དེ་ལས་ཁ་ག་ཐོན་མེད་པར་ལེ་ཤ་སླབ་སྟེ་གི་སྦེ་ད་ཁྱོད་ཀྱིས་ག་བཀའ་གནང་མི་འདི་ཏེ་ང་གིས་དང་ལེན་འབད་ནི་ཨིན། ང་གིས་ཁས་ལེན་འབད་ནི་ཨིན། ད་རེས་ཁྱོད་ཀྱིས་ངེ་གི་སྲོག་འདི་སྐྱབས་དགོ་ཟེར། སྐྱབས་མཛད་དགོ་ཟེར། ད་ཨ་ནི་སྦེ་ཞུཝ་ད་ལུ་དེ་ལས་ཇོ་རུ་འདི་གིས་སླབ་ཨིན་ཟེར། ཨ་ཟེར་སླབ་དོ་བཟུམ་སྦེ་ཨ་ཨ་ཁ་ཁ་ཡི་ཝེ་ཟེར། ངེ་གི་ཨ་ཁུ་འདི་ཨིནམ་འདྲས་པོ་འདི་ཟེར། ང་བདུད་འདི་དེ་ཚེ་ལས་བཏུལ་ཚར་ཡི་ཟེར་མནོ་སྡོད་པ་གིས་ད་ཏེ་འདུལ་བ་ལྷག་སྦེ་རང་ཤེས་རང་ལུ་བབས་ཏེ་གི་སྦེ་དགྲ་བཟློག་པའི་རྩ་ལས་ལོང་མི་འདི་ཏེ་ ངེ་གི་ཨ་ཁུ་འདི་ཨིནམ་འདྲས་པོ་ཏེ་ཟེར། ང་ནི་མ་ཤེས་ཟེར། ཨིན་རུང་ར་ཁྱད་མིན་འདུག་ཝའི། ང་ཨ་ཙི་ཙི་མགུ་སོཔ་བཟུམ་ཅིག་ང་ཨ་ཙི་ཙི་མ་ཤེསཔ་བཟུམ་ཅིག་འབད་བ་ཅིན་ཨ་ཁུ་ཁྱོད་དེ་ལས་ཏེ་ཤི་ནི་འདི་ལས་མ་གཏོགས་ཅིག་ག་ནི་མིན་འདུག་སྨ་རེ་ཟེར། ཁྱོད་སྲོག་ལུ་ར་དེ་ལས་ཏེ་ཐུག་ནི་མས་ཟེར། ཨ་ཁུ་ཁྱོད་ཚ་གྱང་མ་ལང་ཤིག། ང་ནཱ་འོང་མི་འདི་ར་དོན་ཆེ་ར་ཁྱོད་ཀྱི་སྲོག་སྐྱབས་ནི་གི་དོན་དག་ལུ་འོངམ་ཨིན་ཟེར། འཇིག་རྟེན་གྱི་དཔེ་གཏམ་ལུ་སླབ་ནི་ཡོད་ཟེར་མས། རང་ལུ་དགོ་མི་གི་ཨ་ཁུ་དང་རང་ལུ་དགོ་མི་གི་ཕམ་གཉེན་ཉེཝ་མེད་པ་ཅིན་དེ་ལས་ཏེ་བུ་གཞི་བུམོ་ཟེར་སླབ་རུང་བཏུབ་པས། ཚའོ་ཚ་བྱི་ཟེར་སླབ་རུང་བཏུབ་པས། དེ་ཚུ་ཏེ་དེ་ལས་ཏེ་མགུ་མི་ཐོན་ཟེར། ཨ་ནི་སྦེ་སླབ་ནི་ཡོད་ཟེར། དཔེ་འབད་བ་ཅིན་སྟག་དང་དེ་ཚུ་རྩལ་ག་དེམ་ཅིག་ཡོད་ས་ཅི་རུང་ར་ལུས་འཛོམས་འདྲུ་མེད་པ་ཅིན་དེ་ལས་ཏེ་ཕུང་ག་ནི་མེད་ཟེར། ཨ་ནི་བཟུམ་སྦེ་སླབ་ནི་ཡོད། དེ་འབད་ནི་འདི་གིས་བུ་གཞི་བུམོ་ཚའོ་ཚ་བྱི་ག་དེམ་ཅིག་ར་སྒྲིང་སྒྲི་ཡོད་ང་ཡོད་ས་ཅི་རུང་ར་རྒྱབ་ཨ་ཅོ་ཕ་མི་ལེགས་ཤོམ་མེད་པ་ཅིན་དེ་གིས་ཁུངས་མེད་ཟེར་སླབ་ཨིན། ངེའི་ཨ་ཁུ་ཁྱོད་ཏེ་ང་དེ་སྦེ་ག་བསད། ཁྱོད་དེ་སྦེ་ག་དཀྲོག་འབད་དཔ། ཏེ་ཁྱོད་ངེའི་ཨ་ཁུ་ཨིན་མས། ང་ལུ་དགོ་ར་དགོ་ཟེར། ད་ནཱ་ཤོག་ཤིག་ནཱ་ཤོག་ཤིག་ཟེར། ཨ་ཁུ་ཁྱོད་ར་འདྲོག་མི་དགོ། ཚུར་ཤོག་ཟེར་སླབ་ད་ལུ་དེ་ལས་ཏེ་ཁྲོ་ཐུང་ངེ་དེ་ལས་ཏེ་སེམས་ཨ་ཙི་ཙི་བག་ཆགས་ཏེ་གི་སྦེ་འབད་ཞིནམ་དེ་ལས་ཏེ་བྱག་ཕུག་གི་ནང་ན་ལུ་དེ་ལས་དོ་རུང་ཚུར་ཐོན་འོང་ཡི་ཟེར་ཨིན་པས་ལགས། ད་དེ་ལས་ཏེ་ཕར་ད་སྲིད་གུ་ནང་ལུ་སྡོད་སྡོདཔ་ཨིནམ་འོང་ནི་མས་ཏེ། དེ་ལས་ཏེ་ཚུར་དེ་ལས་ཏེ་ཨེ་ད་རྐྱབ་འཛུལ་སྡོད་མི་འདི་ཏེ་ཇོ་རུ་གིས་ཚུར་ཤེས་ཐོན་ཐོནམ་མས་ཏེ། ཐོནམ་ད་འབད་ཟེར་བ་ཅིན་དེ་ལས་ཏེ་གཟུགས་འདི་འབད་ཟེར་ཨ་ལུ་གི་གཟུགས་སྦེ་དེ་ལས་ཏེ་བྱག་ཕུག་གི་ནང་ན་ལས་ཐལ་སོང་སྦེ་དེ་ལས་མགུ་ཏོ་འདི་སྦོམ་འབད་ནི་འདི་གིས་ཨ་ད་སྤུ་ལས་ར་ཏེ་བྱག་ཕུག་གི་ཕྱི་ཁ་ལུ་སྟོན་མ་ཚུགས་ཟེར་མས། ཧོ་ཀ་འདི་ནང་ལས་མ་ཐལ་བར། ད་ཨ་ནི་སྐབས་ལུ་ཇོ་རུ་གིས་སླབ་ཡི་ཟེར་མས། ཨ་ཁུ་ཟེར། ཝའི་གཞན་ཏེ་མགུ་ཐལ་བ་མཇུག་ཐལ་ར་ཐལ་འོང་ཟེར། ཁྱོད་ད་ཅི་ཕར་ལས་དེ་སྦེ་འཛུལ་འཛུལཝ་ཨིན་པས། ད་ང་ཨ་ནི་སྦེ་བལྟཝ་ད་ལུ་ཁྱོད་ཀྱི་མཇུག་ཐལ་རུང་མགུ་མ་ཐལ་མི་འདི་སྐྱོན་ཅིག་འདུག་ར་འདུག། ཁྱོད་ཀྱི་སེམས་ཁ་ལུ་ཨ་ནི་ཟ་འདྲེ་བདུད་ཅིག་ཞུགས་ཞུགསཔ་བཟུམ་ཅིག་འདུག་ཟེར། ཏེ་དེ་མེན་པ་ཅིན་མཇུག་ཐལ་ས་མགུ་ཐལ་ར་ཐལ་འོང་ཟེར། གཟུགས་ཨ་ལུ་གི་གཟུགས་ལུ་ཏེ་མགུ་ཏོ་ཡང་ཨ་ལུ་གི་གཟུགས་ར་འོང་དགོ། ཨ་ལུ་གི་མགུ་ཏོ་ར་འོང་དགོ། ཏེ་ཁྱོད་ལུ་སྐྱོན་ཅིག་འདུག་ར་འདུག། ཁྱོད་ཀྱི་སེམས་ཁ་ལུ་ཟ་འདྲེ་ཅིག་ཞུགས་ར་ཞུགས་སོངམ་མས། ད་འདི་ཕྱི་ཁར་བཏོན་བཏང་ནི་གི་དོན་དག་ལུ་ད་ཐབས་ཤེས་ག་ནི་ཡང་མིན་འདུག། ཁྱོད་ར་གི་ལྷ་རྟ་མགྲིན་འདི་ལུ་གསོལ་བ་རྩེ་གཅིག་ཏུ་བཏབ་ཤིག་ཟེར། ད་ཨ་ནི་སྦེ་འབད་ཞིནམ་ང་གིས་ཁྱོད་ལུ་རྒྱབ་སྐྱོར་འབད་གེ་ཟེར་གསུངས་ཞིནམ་ད་གེ་སར་རྒྱལཔོ་འདི་གིས་ཇོ་རུ་འདི་གིས་ཕྱག་གཡསཔ་འདི་ཁྲོ་ཐུང་གི་ཏེ་མགུ་ཏོ་ཁ་ལུ་བཀལ་སྦེ་འབད་ཞིནམ་ཏེ་ཁོ་ར་གི་དམིགས་པ་འདི་ཚུ་བསྒོམ། ཏེ་ཁྲོ་ཐུང་གིས་ཁོ་ར་གི་ལྷ་རྟ་མགྲིན་འདི་ཚུ་ལུ་གསོལཝ་བཏབ་སྟེ་གི་སྦེ་འབདཝ་ད་ལུ་ད་འདི་ནང་འདི་ཁྲོ་ཐུང་གི་ཁ་ལས་མར་ལུ་སྦུལ་གནགཔོ་སྦོམ་མགུ་ཏོ་གཉིས་འབད་མི་ཅིག་བཅུག་བཏང་ད་ཡི་ཟེར་ཨིན་མས་ལགས། ཁྲོ་ཐུང་གི་ཁ་ལས་མར་ལུ། ད་ཨ་ནི་སྦེ་བཅུག་འབད་ཞིནམ་ད་དེ་ལས་ཏེ་སྦུལ་གཉིས་འདི་མར་ཐོན་ཞིནམ་དེ་ལས་ཏེ་ཇོ་རུ་འདི་གིས་དང་པ་ར་ཨ་ནི་སྦུལ་འདི་བསད་འབད་ཞིནམ་ཏེ་རྣམ་ཤེས་འདི་ཚུ་དག་པའི་ཞིང་ཁམས་ལུ་ད་ཨ་ནི་སྦེ་བཏང་འབད་ཞིནམ་དེ་ལས་ཏེ་ཁྲོ་ཐུང་ཡང་དེ་ལས་ཏེ་རྫུ་འཕྲུལ་གྱི་བཟུམ་ཅིག་གིས་སྦེ་འབད་ཞིནམ་དེ་ལས་ཏེ་བྱག་ཕུག་གི་ནང་ན་ལས་ཕྱི་ཁ་ལུ་ཏེ་དཀའ་ཚེགས་ག་ནི་མེད་པར་དེ་ལས་ཨ་ནི་སྦེ་བཏོན་ད་ཡི་ཟེར་ཨིན་པས་ལགས། ད་དེ་ལས་ཏེ་དེའི་སྐབས་ལུ་དོ་རུང་དེ་ལས་ཇོ་རུ་འདི་གིས་དེ་ལས་གསུངས་མི་ཟེར་མས། ཨ་ཁུ་ལུ་ཡ་ཨ་ཁུ་ད་སྒྱུ་མ་འདི་བཤིག་ད་ཤིག་ཟེར། ཁྱོད་སྤྲུལ་པ་སྟོན་དོ་མས། འབྱུང་ཁུངས་མེད་པའི་ལཱ་དེ་སྦེ་མ་འབད་ཟེར། མི་སྦོམ་གྱིས་ཏེ་ཁྱོད་ར་བྱོན་ཤིག་ཟེར། ད་ཁྱོད་ར་ཁྱོད་རའི་ས་གོ་ནང་ལུ་བྱོན་པ་ཅིན་དྲག་སྨ་རེ་ཟེར། ད་ང་ཡང་དེ་ལས་འགྱོ་ནི་ཨིན། ཏེ་ང་བཅས་ནཱ་ཏེ་ག་ཅི་འབད་ནི་ཟེར་ཞིནམ་དེ་ལས་ཏེ་ཁོ་ཧེ་མ་འགྱོཝ་ཨིན་པས་ཟེར་ཨིན་པས་ལགས། ཏེ་མར་ཏེ་ཅིག་ཁར་ལྷོདཔ་ད་ལུ་ཁྲོ་ཐུང་ཡང་ཏེ་ཁོ་རའི་གི་སྤྲུལ་པའི་གི་སྤྲུལ་པ་འདི་བཤིག་སོངམ་འོང་ནུག། བཤིག་སོངམ་འོང་ནུག། ཁོ་ར་ཁྲོ་ཐུང་ག་ཨིན་པས་སྤྲུལ་ནི་སྦེ་ང་ལས་འབད་བ་ཅིན་ས་ད་སྤུ་ལས་ར་གཟུགས་ཨ་ལུ་སྦེ་མགུ་ཏོ་མི་སྦོམ་གྱི་མགུ་ཏོ་སྦེ་ཁྲོ་ཐུང་གི་མགུ་ཏོ་འབད་མི་འདི་རྩ་ལས་ཕར་བཤིག་བཏང་མ་ཚུགས་ཟེར་མས། དེ་ལས་དོ་རུང་ཁྲོ་ཐུང་ཧེང་སྐལ་ར་ནཱ་དོ་སྟེ་གི་སྦེ་འབད་ཞིནམ་ཡར་ལས་མར་འབོ་དེས་ཟེར་མས། ཡ་ངེ་གི་ཚའོ་ཚའོ་ཇོ་རུ་ཚའོ་ཇོ་རུ་ཟེར་ཨ་ནི་སྦེ་འབོཝ་ད་ལུ་ཏེ་མར་ལས་ཇོ་རུ་འདི་གིས་ཨ་ཟེར་ལགས་ཨ་ཁུ་ཟེར་སླབ་འབད་ཞིནམ་ཏེ་སླབ་ད་ལུ་ནཱ་ཤོག་ཟེར་ངེའི་ཆ་རོགས་འབད་དགོ་པས་ཟེར། ཏེ་ཨིན་ན་ཨིན་ན་ཟེར་ཞིནམ་ཁོ་གིས་ཚུར་ལོག་ཅི་ཨིན་ཟེར་ཨིན་པས་ལགས། ཚུར་ལོགཔ་ད་ལུ་དེ་ལས་ཏེ་ཁྲོ་ཐུང་གིས་སླབ་ཨིན་མས་ཟེར་མས། ངེ་གི་ཚའོ་ཇོ་རུ་ལགས་ཟེར། ད་ཁྱོད་ཀྱིས་ངེ་གི་ཨ་ནི་སྒྱུ་མ་འདི་སྤྲུལ་པ་འདི་བཤིག་ནི་གི་གྲོགས་རམ་ཅིག་མཛད་དགོ་ནི་མས་ཟེར། ང་ལྟཝ་ད་ལུ་འདི་ཁྱོད་ཀྱི་མཐུ་དང་ནུས་པ་བཟུམ་ཅིག་འདུག་ཟེར། ད་ཁྱོད་ཀྱིས་བཀའ་ག་གནང་མི་འདི་ང་གིས་གསུང་ཅི་སྒྲུབ་སྦེ་དེ་ལས་སྒྲུབ་ནི་ཨིན། ཁྱོད་ཀྱིས་དེ་སྦེ་མཛད་མ་ད་ཟེར། ད་ཨ་ནི་སྦེ་ཞུཝ་ད་ལུ་དེ་ལས་ཏེ་ཇོ་རུ་གིས་དེ་གི་ལན་འདི་ཏེ་ཇོ་རུ་འདི་གིས་དེ་གི་ལན་འདི་དེ་སྦེ་སླབ་ཨིན་ཟེར་མས། ཡ་ཨ་ཁུ་ཟེར། ཝའེ་ང་གིས་ཏེ་ང་ཨ་ལུ་ང་བཟུམ་ཅིག་གིས་སྤྲུལ་པ་ག་དེ་སྦེ་སྟོན་ཤེས་ནི་ཟེར། སྒྱུ་མ་ག་དེ་སྦེ་རྐྱབ་ཤེས་ནི་ཟེར། ཏེ་ང་གིས་ཏེ་རྩ་དང་སྤུ་ལས་ར་མི་ཤེས་སྨ་རེ་ཟེར། ད་ཏེ་ཨ་ལུ་གི་གཟུགས་ཁ་ལུ་དེ་ལས་ཏེ་ཨ་ཁུ་ཁྱོད་ཀྱི་མགུ་ཏོ་འདི་ཏེ་དབུ་འདི་ཕར་བཞག་ཅི་ལོ་ཟེར། ད་ག་དེ་སྦེ་འབད་ནི་ཟེར། ང་སྒྱུ་མ་འདི་ཤེས་མི་ཤེས། ད་ཨ་ལུ་གི་གཟུགས་འདི་ཁ་གི་ཡོད་མི་མགུ་ཏོ་འདི་བཅད་བཏང་ད་གེ་མེན་ན་ཟེར། མགུ་ཏོ་འདི་བཏོག་བཏང་ད་གེ་ཟེར། ད་ཨ་ནི་འདི་ཏེ་མ་གཏོགས་ཅིག་ལུ་ཏེ་ད་ཐབས་ཤེས་གཞན་ག་ནི་མིན་འདུག་སྨ་རེ་ཟེར། ད་ཨ་ནི་སྦེ་འབདཝ་ད་ལུ་ཏེ་ཁྲོ་ཐུང་འདྲོག་ཅི་ཟེར་མས། ཧ་དེ་སྦེ་མེན་ཟེར་ཚོ་ཟེར། དེ་སྦེ་འབད་ནི་མི་འོང་ཟེར། ཏེ་ད་མགུ་ཏོ་ངེ་གི་མགུ་ཏོ་ཨིན་དོ་བཟུམ་སྦེ་དེ་ལས་མཇུག་ཨ་ལུ་གི་གཟུགས་སྦེ་སྡོད་མི་འདི་ཨ་ཁུ་ང་རའི་གི་དེ་ལས་ཏེ་གཟུགས་ར་ཨིན་ཟེར། དེ་ག་དེ་སྦེ་བཏོག་ནི་ཟེར། ཏེ་མགུ་ཏོ་འདི་བཏོག་པ་ཅིན་ཏེ་ངེ་གི་སྲོག་ལུ་གནོདཔ་ཏེ་འབག་ར་འབག་འོང་ཟེར། ཏེ་དེ་སྦེ་རྩ་ལས་མི་བཏུབ། མགུ་ཏོ་འདི་གཅོད་པ་ཅིན་རྩ་དང་སྤུ་ལས་ར་མི་བཏུབ། དེ་འབདཝ་ད་ཇོ་རུ་ངེ་གི་ཚའོ་ཇོ་རུ་ཁྱོད་ལུ་ཐབས་ཤེས་གཞན་མི་ཅིག་འོང་ར་འོང་། ད་ཁྱོད་ཀྱིས་ཐབས་ཤེས་ཅིག་སྟོན་དགོ་ཟེར། ད་དེ་སྦེ་མ་མཛད་ཟེར། ད་ཨ་ནི་སྦེ་ཞུཝ་ད་ལུ་ཏེ་ཇོ་རུ་འདི་གིས་ཚར་གཅིག་ནས་སྦེ་མནོ་བསམ་ཅིག་བཏང་མི་གི་ཁུངས་སྦེ་སྡོད་པའི་ཤུལ་ཏེ་སླབ་ཅི་ཟེར་མས། ཡ་ཡ་ཨ་ཁུ་ཟེར། ད་ང་བལྟ་བ་ཅིན་གཞན་འདི་ཆ་ར་བ་རྫུ་འཕྲུལ་དང་ནུས་པ་ཆེཝ་མིན་འདུག། ཨིན་རུང་ར་ཁྱོད་ཀྱིས་ཕར་སྤྲུལ་ཤེས་པ་ལུ་ལོག་སྟེ་གི་སྦེ་ཨ་ནི་ཕར་བཤིག་བཏང་མ་ཤེས་མི་འདི་བཤིག་འགྱོ་མ་བཏུབ་མི་འདི་ང་ཨ་ནི་སྦེ་བལྟཝ་ད་ལུ་ཁྱོད་ཀྱིས་གླིང་དཀར་སྟོད་ལུ་སྤྱིར་བཏང་དེ་གི་ནང་དོན་ཉིད་ལས་ང་བཅས་ར་གི་དེ་ལས་འདི་ནང་དོན་ལུ་གཉིད་ཉལཝ་ནང་དོན་ལུ་ཁྱོད་ཀྱིས་བསམ་པ་ངན་པ་ཅིག་མནོ་བསམ་བཏངམ་བཟུམ་ཅིག་འདུག་སྨ་རེ་ཟེར། ཨ་ནི་གི་ལན་བཟུམ་ཅིག་འདུག་ཟེར། དེ་ལས་བརྟེན་ཏེ་གི་སྦེ་གཞན་ཏེ་སྤྲུལ་པ་རང་གིས་སྤྲུལ་ཤེས་པ་ཤེས་རང་གིས་ག་ཏེ་ཤེས་མ་ཚུགས་ཟེར་ཡོདཔ་སྨོ་ཟེར། ད་དེ་སྦེ་ཨིནམ་བཟུམ་ཅིག་འབད་བ་ཅིན་ད་སྒྱུ་མ་འདི་བཤིག་ར་བཤིག་དགོཔ་བཟུམ་ཅིག་འབད་བ་ཅིན་ངེ་གི་ཁ་ཐུག་ལས་ཐབས་ཤེས་འདི་ར་འདི་དགོཔ་བཟུམ་ཅིག་འབད་བ་ཅིན་ད་ང་གིས་སླབ་མི་འདི་ཁྱོད་ཀྱིས་ཉན་དགོ་སྨ་རེ་ཟེར། དེ་ཕྱིན་ཆད་ནཱ་ལས་ཕར་བལྟ་སྟེ་གི་སྦེ་ཁྱོད་ཀྱིས་ང་ལུ་གནོདཔ་བཀལ་ནི་དང་ང་ལུ་དེ་ལས་ཏེ་གཡོ་སྒྱུ་ལྐོག་སྒྱུ་གི་བྱ་བ་དེ་ལས་ཨ་ནི་བཟུམ་རྩ་དང་སྤུ་ལས་ར་མི་འབད་ཟེར་མི་གི་དེ་ལས་དམ་བཅའ་འབད་དགོ་ཟེར། དེ་ལས་གཉིས་པ་ཟེརཝ་ད་ལུ་ང་བཅས་ར་གཉིད་ཉལཝ་ནང་དོན་ལུ་སྡེ་ཚན་ནང་ན་ལུ་ཏེ་ཨ་ནི་བཟུམ་གྱི་ཕུང་དཀྲུག་མདའ་དཀྲུག་སྲི་དཀྲུག་ཨ་ནི་མི་འབད་ནི་གི་ཁས་ལེན་ཁྱོད་ཀྱིས་ཧིང་ལས་ར་ལེན་དགོ་ཟེར། ཨ་ནི་གཉིས་འདི་ཁྱོད་ཀྱིས་སེམས་ཀྱི་གཏིང་ལས་ར་དམ་བཅའ་ལེན་མ་ཚུགསཔ་བཟུམ་ཅིག་འབད་བ་ཅིན་ད་སྤྲུལ་པ་འདི་བཤིག་ནི་ལུ་ལཱ་ཁག་འོང་སྨ་རེ་ཟེར། ད་ཨ་ནི་སྦེ་གསུངམ་ད་ལུ་ད་དེ་ལས་འདི་ཁྲོ་ཐུང་འདི་གནམ་མེད་ས་མེད་སེམས་དགའ་ར་སྟེ་གི་སྦེ་ཨ་འདི་བདེན་བདེན་དེ་སྦེ་ར་ཨིན་ཟེར། དམ་བཅའ་དེ་གཉིས་འདི་ང་གིས་ཕུལ་ར་ཕུལ་ཚུགས། ངེ་གི་སེམས་ཀྱི་གཏིང་ལས་ར་ང་གིས་དེ་སྦེ་ཚའོ་ཁྱོད་ལུ་གནོདཔ་བཀལ་ནི་གི་འཆར་གཞི་འདི་དེ་ཕྱིན་ཆད་བརྩམ་ར་མི་བརྩམ་ཟེར། ད་ང་གིས་དམ་བཅའ་ལེན་ནི་ཨིན་ཟེར་ཞུཝ་ད་ལུ་ཡ་དེ་སྦེ་འབད་བ་ཅིན་བཏུབ་པས་ཟེར་ཞིནམ་ཁྱོད་ར་མར་སྒུག་ཤིག་ཟེར་ཞིནམ་ད་དེ་ལས་འདི་ཇོ་རུ་འདི་གིས་ཨ་ནི་གཏད་ཆ་འདི་ད་ཨ་ནི་གི་འོག་ལུ་ཁྲོ་ཐུང་བཙུགས། ཁྲོ་ཐུང་གི་མགུ་ཏོ་ཁ་ལུ་ད་ཨ་ནི་བཀལ་སྦེ་འབད་ཞིནམ་ཡ་མནའ་ཐེངས་གསུམ་འབོ་དགོ་སྨ་རེ་ཟེར་ཞུ། གླིང་ཆེ་འབྲིང་ཆུང་གསུམ་དེ་ལས་བཟའ་ཚང་ནང་གཉིད་ཉལཝ་ནང་ན་ལུ་ང་གིས་ཕུང་མི་བཟོ། ང་གིས་དེ་ལས་འདི་མདའ་དཀྲུག་མི་འབད་ཟེར་མི་གི་མནའ་ཐེངས་གསུམ་ཁྱོད་ཀྱིས་འབོ་དགོ་ཟེར། ད་མནའ་ཐེངས་དང་པོ་འདི་གི་དཔང་པོ་འདི་ལྷ་རྟ་མགྲིན་འདི་ཨིན་སྨ་རེ་ཟེར། མནའ་ཐེངས་གཉིས་པ་འདི་གི་དཔང་པོ་འདི་ཁྱོད་ར་གི་ལྷ་སྟག་ལྷ་མེན་པ་འདི་ཨིན་ཟེར། མནའ་ཐེངས་གསུམ་པ་འདི་གི་དཔང་པོ་འདི་ཨ་ནི་གླིང་གི་དེ་ལས་འདི་ཕ་ཆོས་དེ་ལས་འདི་འབུམ་ཡོད་དོ་མས། ཨ་ནི་ཚུ་དཔང་པོ་བཞག་ཞིནམ་ལས་ཁྱོད་ཀྱིས་མནའ་མ་འབོ་བ་ཅིན་ང་སྤྲུལ་པ་མི་བཤིག་ཟེར། འབད་ཞིནམ་ད་ཨ་ནི་ཚུ་དཔང་པོ་བཙུགས། ཁྲོ་ཐུང་གིས་དེ་ལས་འདི་མནའ་འདི་ཚུ་བཀལ། ཁས་ལེན་འབད་འབད་ཞིནམ་ད་དེ་ལས་འདི་གེ་སར་རྒྱལ་པོའི་གི་སྤྲུལ་པ་ཇོ་རུ་འདི་གིས་དེ་ལས་འདི་ཁྲོ་ཐུང་གི་སྤྲུལ་པ་འདི་བཤིག་བཏང་བཞག་སྦེ་འབད་ཞིནམ་དེ་ལས་ཁོ་ར་བྱོན་སོ་ཡི་ཟེར་ཨིན་པས་ལགས། ད་དེ་ལས་འདི་དེ་གི་སྐབས་ལུ་ཁྲོ་ཐུང་གིས་མནོ་བསམ་བཏང་ཡི་ཟེར་མས། ད་འབདན་ད་རིས་ལས་འགོ་བཙུགས་ཏེ་གི་སྦེ་ཝའི་ད་ངེ་གི་ཨ་ནི་གཏད་ཆ་འདི་དང་དེ་ལས་འདི་གཡང་གི་རྒྱལཔོ་འདི་ད་ཇོ་རུ་གི་ལག་པར་ཚུད་སོ་ཡི་སྨ་རེ་ཟེར། ད་ཨ་ནི་བཟུམ་གྱི་མནོ་བསམ་ཅིག་བཏང་། དེ་ལས་བྱག་ཕུག་གི་ནང་ན་ལུ་ད་སྟབས་བདེཝ་མ་བདེཝ་ཨ་ནི་སྦེ་བྱུང་མི་འདི་ག་ར་ཇོ་རུ་གི་ཆོ་འཕྲུལ་ཨིན་མས་ཟེར་ཁྲོ་ཐུང་གིས་ཧ་གོ་ཡི་ཟེར་མས། དེ་འབདཝ་ད་ལུ་ཨ་མི་སྒོམ་པ་ར་ཛ་འདི་ཤི་བསད་མི་འདི་ག་ཨིན་ན་ཟེར་ཁྲོ་ཐུང་ད་ལྟོ་ཡང་ཧ་མ་གོ་ཟེར་མས། ཇོ་རུ་འདི་འདི་མེན་སྨོ་ཟེར། ག་ཅི་སྨོ་ཟེར་བ་ཅིན་ཕར་མེད་ནི་འདི་གིས་ཏེ་ཕུངམ་འདི་ཕར་མེད་ནི་འདི་གིས་ཏེ་ཁོ་གིས་མ་མཐོང་ནི་འདི་གིས་ཁོ་བསད་མི་འདི་ག་ཨིན་ན་མ་ཤེས་པར་ད་ཨ་ནི་སྦེ་སྡོད་ཅི་ཟེར་ཨིན་པས་ལགས། ད་ག་དེ་སྦེ་ཨིན་ཟེར་ཅི་རུང་ར་ཏེ་ཁྲོ་ཐུང་ཨ་ཙི་ཙི་བློ་བདེ་ཡི་ཟེར་མས། ཨའོ་མ་པ་ཇོ་རུ་འདི་ཁྲེལ་གནམ་མེད་ས་མེད་དབུགས་ཐུང་དྲགས་གཏུམ་དྲགས་རྫུ་འཕྲུལ་ནུས་པ་ཡོད་མི་ཅིག་འབད་ས་ཅི་རུང་ར་ནང་ན་གི་བསམ་པ་འདི་ཏེ་བཟང་ཏོག་ཏོ་ཅིག་འདུག་ཟེར། དེ་འབད་ནི་འདི་གིས་ཁྲོ་ཐུང་ང་གིས་བརྩམས་པའི་གི་བྱ་བ་ངན་པ་དང་ད་ཨ་ནི་སྦེ་འབད་མི་འདི་ཚུ་གཞན་དེ་ལས་ཏེ་རྒྱ་ཚ་ཞལ་དཀར་དང་སྤྱི་དཔོན་ཨ་ནི་འདི་ཚུ་གི་གདོང་ཁ་ལུ་ཁོ་གིས་མི་ཤེས་ནི་ཨིན་པས། ཁོ་གིས་མི་སླབ་ནི་ཨིན་པས་ཟེར། ཁོ་མི་ལེགས་ཤོམ་ཅིག་ཏེ་ཡོད་ནི་མས། གཞན་ང་གིས་འབད་མི་གི་བྱ་བ་ངན་པ་འདི་ཚུ་ཏེ་རྒྱ་ཚ་དང་སྤྱི་དཔོན་འདི་ཚུ་གི་གདོང་ཁར་སླབ་སྟེ་གི་སྦེ་ང་འདྲོག་འབད་ནི་ཉེན་ཁ་ཡོད། ཁོ་གིས་དེ་སྦེ་འདི་མི་འབད་ནི་ཨིན་པས། ཁོ་མ་པ་མི་གི་གཞི་རང་བཞིན་འདི་ཏེ་ལེགས་ཤོམ་ཅིག་འདུག་ཟེར་མནོ་བསམ་བཏང་སྦེ་ཁོ་ཡང་ཨ་ཙི་ཙི་སེམས་འདི་བདེ་ཏོག་ཏོ་ཚ་ཚུ་ཅིག་སྦེ་སྡོད་ཅི་ཟེར་ཨིན་པས་ལགས། ད་ཨ་ནི་ལས་འགོ་བཙུགས་ཏེ་གི་སྦེ་ད་ལྟོ་ཇོ་རུ་འདི་སྐུ་འཁྲུངས་ཏེ་གི་སྦེ་དགུང་ལོ་3གྱི་ཚེ་སྦེ་མས་པ་ཏེ་སྨོ་ལགས། ཏེ་དགུང་ལོ་5མ་ལང་ཚུན་ཚོད་ཀྱི་བར་ན་ཀོ་ལུ་དེ་ལས་ཏེ་ཁྲོ་ཐུང་གིས་ག་ཅི་འབད་ནི་ཨིན་ན་གུ་ཅི་འབད་ནི་ཨིན་ན་མ་ཤེས་པར་སྦེ་འབད་ཡོད་ཤུལ་དེ་ལས་ཏེ་བྱ་བ་ངན་པ་ཡང་མ་བརྩམས། ཕུང་དང་སྲི་འདི་ཚུ་ཡང་མ་བཟོ་བར་ཏེ་དགུང་ལོ་5ཚུན་ཚོད་དེ་ལས་ཏེ་ཨ་ནི་སྦེ་སྐྱིད་ཏོང་ཏོ་ཚ་ཚུ་ཅིག་སྦེ་ད་ཨ་ནི་སྦེ་ཏེ་སྡོད་ཅི་ཟེར་ཨིན་པས་ལགས། ཏེ་དུས་ཚོད་ཨ་ནི་གི་སྐབས་ལུ་དེ་ལས་ཏེ་ཇོ་རུ་འདི་གིས་ཏེ་དེ་ལས་གཟུགས་ཅན་གྱི་དགྲ་བྱང་ཕྱད་དང་དངོས་ཅན་གྱི་དགྲ་བྱང་ཕྱད་ཚུ་བཏུལ་ནི་འགོ་མ་བཙུགས་ཟེར་ཅི་རུང་ར་ད་ཨ་ནི་གི་གཟུགས་མེད་ཀྱི་ལྷ་འདྲེ་འདི་ཚུ་ཏེ་དམ་ལ་བཏགས། དེ་ལས་ཏེ་བཀའ་བསྒོ། དེ་ལས་ཏེ་ཨ་ནི་སྦེ་འབད་དེ་གི་སྦེ་དེ་ལས་ཏེ་སེམས་ཅན་གྱི་འགྲོ་དོན་འདི་ཚུ་སེམས་ཅན་དང་བསྟན་པ་ལུ་གནོད་མི་འདི་ཚུ་ཨ་ནི་སྦེ་རྫུ་འཕྲུལ་གྱི་ཐོག་ལས་སྦེ་ཏེ་དམ་ལ་བཏགས་ཏེ་གི་སྦེ་གྱངས་ཁ་མ་ཆོད་ཅིག་ཨ་ནི་སྦེ་དེ་ལས་ཏེ་མཛད་དེ་གི་སྦེ་སྡོད་ཅི་ཟེར་ཨིན་པས་ལགས། ད་ཨིན་ས་ཅི་རུང་ར་དེ་ལས་ཏེ་ཕྱི་ཁ་གི་ལྟར་སྣང་གི་མིག་གི་མཐོང་སྣང་འདི་ཏེ་ཁོ་ར་ཨ་ལུ་དེ་ལས་ཀྱི་རིམ་པ་བཞིན་དུ་ཏེ་གཞན་གྱིས་བལྟཝ་ད་ལུ་ཏེ་མ་འགོག་བཟའ་ལྷ་མོ་གི་དེ་ལས་ཏེ་བུ་ཇོ་རུ་འདི་ཏེ་རིམ་པ་བཞིན་དུ་ལོ་3ལས་བཞི་ལྔ་དྲུག་སྦེ་ཏེ་ཨ་ནི་སྦེ་ཨ་ལུ་སྦོམ་ཅིག་ཕོ་ཚ་ཉེ་དེ་འཇའ་མི་གི་ཨ་ལུ་ཅིག་བཟུམ་ཅིག་སྦེ་ད་ཨ་ནི་སྦེ་མཐོང་སྣང་ལུ་ཏེ་ད་ཨ་ནི་སྦེ་ར་སྡོད་ཅི་ཟེར་ཨིན་པས་ལགས། ད་ག་དེ་སྦེ་ཨིན་རུང་ད་ཨ་ནི་ཡན་ཆད་ཀྱི་དེ་ལས་ཏེ་འཁྲུངས་གླིང་མེ་ཏོག་ར་བ་ཟེར་མི་འདི་ད་ཨ་ནེམ་ཅིག་སྦེ་དེ་ལས་ཏེ་རྫོགསཔ་ཨིན་པས་ལགས། ལེའུ་གཉིས་པ་འདི་མས་སྨོ། ཡར་ལས་མར་ལྷ་གླིང་ཟེར་ཐོན་ཡོདཔ་སྨོ་ཤིག་ལགས། ད་དང་པ་ར་ལྷའི་ཡུལ་ཁ་ལུ་བཞུགསཔ་ད་ལུ་ལུང་བསྟན་འདི་ཚུ་ག་དེ་སྦེ་གནང་ཡི་ག་ཟེར། ད་གཉིས་པ་གེ་སར་རྒྱལཔོ་འདི་སྐུ་འཁྲུངས། དེ་ལས་ཨ་མི་སྒོམ་པ་ར་ཛ་འདི་ཚུ་བཏུལ། ཨ་ནི་སྦེ་འབད་ཡི་གི་ལོ་རྒྱུས་འདི་ཚུ་ད་ཨ་ནེམ་ཅིག་གིས་རྫོགསཔ་ཨིན་པས། ད་དེ་ལས་ནཱ་ལས་མར་དགུང་ལོ་5ལས་ཡར་ད་དེ་གི་སྦེ་རིམ་པ་བཞིན་དུ་ག་དེ་སྦེ་མཛད་ཅི་ག་ཟེར་མི་ཚུ་ཏེ་ནངས་པ་ལས་རིམ་པ་བཞིན་དུ་སྦེ་ཞུ་གེ་ལགས། ལགས་སོ། བཀའ་དྲིན་ཆེ་ལགས།